ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁྲོ་ཐུང་འདི་གིས་ད་ཏེ་མགུ་སྐོར་ཅིག་བཏང་ཞིནམ་ལས་ཐབས་ཤེས་ཅིག་གིས་ཞིནམ་ལས་ཇོ་རུ་འདི་དེ་ལས་ཏེ་ཤུལ་མ་ལུས་བཅུག་ནི་གི་ཁོ་རའི་ཚའོ་ཨིན་པས། དེ་ལས་ཁོ་རའི་གི་བུ་ཉ་ཚ་ཨ་དཔལ་འདི་ཏེ་ཧེ་མ་ཐོན་བཅུག་ནི་གི་རྩིས་རྐྱབ་སྦེ་ཏེ་ཁོ་གིས་བསམ་པ་ངན་པའི་གི་མགུ་སྐོར་གྱི་གླུ་ཅིག་བཏང་ཡི་ཟེར་ཨ་ནཱ་བཞག་ཡི་སྨོ་ལགས། ད་འདི་ག་དེ་སྦེ་བཏང་དོ་ཟེར་བ་ཅིན། པདྨ་དབང་གི་ཕོ་བྲང་ནས། ཡི་དམ་རྟ་མགྲིན་དམར་པོ་མཁྱེན་ཟེར། ཁྲོ་རྒྱལ་ང་ལ་ཁ་འཛིན་མཛོད། ལུང་ལ་དོན་གྱི་རྒྱབ་རྟེན་མཛོད་ཟེར། ད་དཔལ་པདྨ་དབང་གི་ཕོ་བྲང་ནས་ཡི་དམ་དཔའ་བོ་རྟ་མགྲིན་མཁྱེན་གསུངས་མས། ད་ཁྲོ་རྒྱལ་ཁྲོ་ཐུང་ངེ་གི་ཁ་འཛིན་ཟེར་ངེ་གི་རྒྱབ་མཛོད་ཟེར། ཧེ་མ་ཡང་ལུང་བསྟན་ཁྱོད་ར་གིས་གནང་གནངམ་ཨིན། ཨ་ནི་ལུང་བསྟན་འདི་གནང་མི་གི་ལུང་བསྟན་འདི་གནངམ་ཙམ་མི་བཏུབ་པས། ལུང་གི་དོན་དག་འདི་དེ་ལས་ཏེ་སྒྲུབ་ནི་གི་དོན་དག་ལུ་དེའི་རྒྱབ་དང་དཔུང་གཉེན་འདི་ཚུ་ངོ་མ་སྦེ་ཁྱོད་ར་གིས་མཛད་དགོ་པས་སྨ་རེ་ཟེར་ཞུཝ་ཨིན་པས། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཕུ་ལུང་དར་ཐང་གོང་མ་ཟེར་མི་འདི་ནང་ཨིན་གསུངས་མས། ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་སྨུག་པོ་གདོང་གི་རྒྱུད་པ་ཨ་ཁུ་ཁྲོ་ཐུང་ཟེར་ཨ་ཁུ་ཁྲོ་རྒྱལ་ཟེར་མི་འདི་ང་ཨིན་གསུངས་མས། ད་ཚའོ་ཇོ་རུ་ཁྱོད་ར་ནཱ་ཉན་ཤིག། ང་གིས་ཁྱོད་ལུ་ཏེ་བཤད་སླབ་ནི་ཡོད་ཟེར། རྟ་རྒྱུག་རྟ་རྒྱུག་ཟེར་ཨ་ནི་སྦེ་སླབ་དོ་མས་ཟེར་ཨིན་མས་ལགས། ད་རེས་གནམ་མེད་ས་མེད་རྟ་རྒྱུག་ཨིན་ལོ་ག་ཅི་ཨིན་ལོ་ཟེར། རྟ་རྒྱུག་བཏང་ཚར་བའི་ཤུལ་མ་ལུ་དེ་གི་རྒྱལ་ཁ་ཐོབ་དགོ་ཟེར་ད་ཨ་ནི་སྦེ་སླབ་དོ་མས། དེ་ནང་དེ་སྦེ་བརྟག་ཞིབ་ཅིག་བལྟ་བ་ཅིན་དགོད་བྲ་སི་སི་ཅིག་དང་ཁུངས་མེད་པའི་གི་ལཱ་ཅིག་ཨིན་མས་སྨ་རེ་ཟེརཝ་མས་ལགས། ག་དེ་སྦེ་ཟེར་བ་ཅིན་ང་བཅས་ར་གི་དམ་པའི་གི་ཆོས་ནང་ལུ་གསུངས་ཏེ་ཡོད་ཟེར་མས། དམ་པའི་གི་ཆོས་ནང་ཡོད་མི་འདི་ཏེ་བླ་མ་དགེ་བཤེས་གཉེན་འདི་ཚུ་གིས་དེ་སྦེ་གསུངས་ཏེ་འདུག་ཟེར་ཨིན་མས་ལགས། རེ་དོགས་མ་བྱེད་ཕྱི་ཉིན་སོང་ཟེར། རེ་བ་དང་དོགས་པ་ཟེར་ཕར་རེ་ཞིག་གིས་རང་གཅིག་ལུ་གཅིག་ལུ་དོགས་པ་ཆགས་སྦེ་ཨ་ནི་མ་འབད་ཟེར་སླབ་མས། རེ་དོགས་གཉིས་འདི་ཡོད་པ་ཅིན་དེ་གིས་སྦེ་འཁོར་བ་ནང་ལུ་བཅིངས་མི་ཨིན་ཟེར། དེ་ལས་ཆགས་སྡང་མ་བྱེད་ཁོ་རེ་སོང་ཟེར། ཆགས་སྡང་མ་འབད་ཟེར་རང་གི་གཉེན་ཉེཝ་འཆམ་མཐུན་དང་ལྟོ་ཚང་ཨ་ནི་འདི་ཚུ་ལུ་ཆགས་པ་འབད། རང་དང་མ་མཐུན་དགྲ་བཅོམ་ཆེ་ཨ་ནི་འདི་ཚུ་ལུ་སྡང་བ་མ་འབད་ཟེར། ཆགས་སྡང་གཉིས་འདི་གིས་འཁོར་བ་ལུ་བཅིངས་མི་འཁོར་བ་ལུ་འཁོར་ཡི་ཟེར། དེ་བཟུམ་སྦེ་རྩོད་སྒྲུབ་མ་འབད་ཟེར། གནམ་མེད་ས་མེད་འབད་རྩོད་བཀོད་གནམ་མེད་ས་མེད་འུ་སྡུག་ཐང་ཆད་ཆད་མ་འབད། དེ་གིས་མཐའ་མཇུག་རང་ལུ་སེམས་ལུ་འཁྲུལ་པ་སྐྱེ་བའི་གི་གཞི་ར་ཨིན་ཟེར། ད་ཨ་ནི་བཟུམ་སྦེ་ཏེ་རང་གི་རང་སེམས་འདི་འཁྲུལ་འོང་པ་ཅིན་དེ་ལས་བརྟེན་ཞིནམ་ལས་འཁོར་བ་འཁོར་བ་ནང་ལྷོད་པའི་སྒང་ལས་ཏེ་འཁོར་བའི་གི་སྡུག་བསྔལ་འབྱུངམ་ཨིན་ཟེར། དེ་འབད་ནི་འདི་གིས་སེམས་ལྷོད་ཏོག་ཏོ་སྦེ་སྡོད་ཤིག་ཟེར། ཚུར་ཐོབ་སྟེ་མནོ་བསམ་ཕར་བཏང་ནི་གི་མནོ་བསམ་དགྲ་བཏུལ་ནི་གི་མནོ་བསམ་གཉེན་བྱམས་པའི་གིས་སྐྱོང་ནི་གི་མནོ་བསམ་མ་བཏང་ཤིག་ཟེར། ཨ་ནི་སྦེ་དམ་པའི་ཆོས་ནང་ལུ་ཐོན་ནི་ཡོད། དམ་པའི་ཆོས་ནང་ལུ་ཐོན་མི་འདི་བླམ་སློབ་དཔོན་འདི་ཚུ་གིས་གོ་བརྡ་སྤྲོད་ནི་ཡོད། དེ་བདེན་ར་བདེན་སྨ་རེ་ཟེར། དོ་རུང་ཚའོ་ཁྱོད་ལུ་ང་གོ་བརྡ་ཅིག་སྤྲོད་གེ་ཟེར་སླབ་མས། ང་བཅས་ར་གི་སེམས་འདི་འཁྲུལ་ར་འཁྲུལ་བག་ཆགས་ཀྱི་དབང་དུ་ཐལ་ང་ལས་ཏེ་ག་དེ་སྦེ་འབད་ནི་ཡོད་ཟེར་བ་ཅིན་གནམ་ནུབ་མོ་གཉིད་ལོག་པའི་གི་གཉིད་ལམ་ནང་ལུ་ཡང་ཏེ་ལ་ལུ་ཅིག་ཧ་ཧ་ར་ཟེར་དགའ་ནི་ཡོད་ཟེར་མས། ཨ་ནི་སེམས་འཁྲུལ་ར་འཁྲུལ་གྱི་རྟགས་ཨིན་ཟེར་མས། གནམ་ཉི་མ་གི་བག་ཆགས་འདི། ཨ་ནི་སྦེ་ཏེ་སེམས་འཁྲུལ་ཟེར་མི་འདི་དོ་རུང་དགའ་བ་དང་འཁྲུལ་བ་ཟེར་མི་འཁྲུལ་བ་འདི་མེན་མས་ལགས། སེམས་ནོར་བ་ཐལ་ཏེ་ཨིན་པས། དེ་ལས་དེ་བཟུམ་སྦེ་མི་ལ་ལུ་ཅིག་གནམ་མེད་ས་མེད་ཟ་སྟེ་འཐུང་སྟེ་བཙོང་སྡོད་མི་འདི་ཚུ་གིས་དེ་ལས་ཏེ་གནམ་ནུབ་མོ་གཉིད་ལམ་གྱི་ནང་ན་ལུ་ཨོམ་དང་ཞོ་འདི་ཚུ་ཁ་ལས་མར་བླུག་ཐུབ་མི་གི་གཉིད་ལམ་ཨ་ནི་སྦེ་མཐོང་། ཟ་ནི་མེད་མི་འདི་ཚུ་ཏེ་ལྟོ་དང་ཚོདམ་ཕར་བཞག། དེ་ལས་ཏེ་ཤ་མུ་ཅིག་ར་ཐོབ་རུང་ཞིམ་ཏོང་ཏོ་སྦེ་གནམ་ནུབ་མོ་ཡང་ཨ་ནི་བཟུམ་གྱི་ཟ་ནི་གི་གཉིད་ལམ་འདི་ཚུ་མཐོང་སྟེ་གི་སྦེ་ཏེ་སྡོདཔ་ཨིན་ཟེར་མས། ཨ་ནི་ཅོག་ར་གཅིག་སྦེ་ཏེ་མཇུག་ང་བཅས་ཀྱི་གླིང་ལུ་མི་འདི་ཚུ་གིས་མི་སྦེ་དགུ་སྦེ་ཅིག་མི་སླབ་དགུ་སླབ་ཅིག་སླབ་སྟེ་གི་སྦེ་འབད་དོ་ཟེར་སླབ་མས། མཐའ་མཇུག་རྟ་རྒྱུག་བཏང་ནི་ཟེར། རྟ་རྒྱུག་བཏང་ཞིནམ་ལས་རྟ་མ་ཐོབ་མི་འདི་གིས་རྒྱལ་ཁ་ཐོབ་མི་འདི་གིས་དེ་ལས་ཏེ་རྒྱལ་ད་ཨ་ནི་གླིང་གི་ནང་རྟེན་འདི་ཚུ་དེ་ལས་ཏེ་གླིང་གི་གསེར་ཁྲི་གླིང་གི་ཤེལ་ལྕམ་འདི་ཚུ་ཐོབ་ནི་ཨིན་ཟེར། ད་ཨ་ནི་སྦེ་རྒྱལ་ཨ་ནི་ཚུ་བཞག་སྦེ་ཏེ་རྟ་རྒྱུག་བཏང་མི་ཨིན་པས་ཟེར་སླབ་མས། ད་དེ་ཚུ་དོན་དག་ག་ནི་མེད་པའི་གི་ལཱ་ཨིན་པས་ཟེར་སླབ་མས། མི་གི་སེམས་འཁྲུལ་ཏེ་མི་གི་སེམས་ནོར་བ་ཐལ་ཏེ་གི་སྦེ་མནོ་བསམ་བཏང་མ་ཤེས་ཐལ་འབད་བའི་གི་ལཱ་ཨིན་པས་ཟེར་མས། རྟ་རྒྱུག་བཏང་མི་འདི་རྒྱལ་ཁ་ཐོབ་ནི་གི་དོན་དག་ལུ་ཨིན་པས། རྒྱལ་ཁ་ཐོབ་མི་འདི་ག་ཅི་གི་དོན་དག་ལུ་སྨོ། རྒྱལ་འདི་དགོ་ནི་ཨིན་པས་ཟེར་མས། ཏེ་རྒྱལ་འདི་ཅིག་གླིང་གི་ཁྲིམས་ཁང་འདི་ཨིན་པས་ཟེར། ཁྲིམས་ལྔ་ཟེར་མི་འདི་ཁྲིམས་ལྔ་གསེར་འོད་ལྡན་ཟེར་གླིང་གི་ཡུལ་ཆོས་མི་ཆོས་མས། ཐི་ཏེ་སྦེ་ལགཔ་མོམ་ཟེར་སླབ་མས། ནཱ་ཏེ་སྦེ་ཕར་བལྟ་ཤེས་ཅིག་བལྟ་བ་ཅིན་ཤིང་སྐམ་ཅིག་ཁ་ལས་མར་ལུ་ཀོཝ་ཅིག་གིས་སྤུར་བཞག་བཞགཔ་ཅིག་ར་ཨིན་ཟེར་སླབ་མས་ལགས། ཁྲིམས་ལྔ་འོད་ལྡན་ཟེར་སླབ་རུང་གླིང་གི་ནང་རྟེན་ཟེར་སླབ་རུང་། ད་དེ་ལས་ཅིག་ཁྲིམས་ཀྱི་དུང་དཀར་འདི་ཨིན་ཟེར་སླབ་མས། དེ་ནཱ་ཏེ་སྦེ་བལྟ་ཤེས་ཅིག་བལྟ་བ་ཅིན་འབུཔ་གི་པགས་ཀོ་རྒྱ་མཚོ་ནང་གི་འབུཔ་གི་པགས་ཀོ་ཁོབ་སྟོངམ་ཅིག་ར་ཨིན་ཟེར་སླབ་མས། དེ་ལས་ཅིག་གླིང་གི་སེང་ངེ་ཉི་མ་འབྲུག་སྒྲ་ཟེར་མི་འདི་ཨིན་ཟེར་མས། ཁོ་ཡང་ནཱ་ཏེ་སྦེ་བལྟ་ཤེས་བལྟ་བ་ཅིན་རྒྱུ་འདི་ནི་ལས་ཨིན་པས་ཟེར་སླབ་མས། ཏེ་ལས་ཨིན་ཆ་ཅིག་ཨིན་མས་ཟེར་སླབ་མས། ཏེ་ཁོ་ལས་ག་ཅི་ཐོན་འདུག་ཟེར་མས། ཕར་ཤ་དྲག་ས་གི་ཟེར་མནོ་བ་ཅིན་ཤ་ནི་མིན་འདུག་ཟེར་མས། ཚིལ་ལུ་མིན་འདུག་ཟེར་མས། ཟ་ནི་མི་བཏུབ་པས་ཟེར་སླབ་མས། བཞོ་འཐུང་གེ་ཟེར་སླབ་པ་ཅིན་འདི་ཁོང་ཆ་ཁྱབ་ལས་ཨོམ་འབབ་ནི་མིན་འདུག་ཟེར་མས། གྱོན་གེ་ཟེར་སླབ་པ་ཅིན་འདི་གོ་ལ་གིས་ཁྱད་མི་ཆོད་པས་ཟེར་མས། ཟ་གེ་ཟེར་སླབ་པ་ཅིན་འདི་ལྟོ་སྐྱེས་པའི་གི་ཁྱད་མི་ཆོད་པས་ཟེར་སླབ་མས་ལགས། ཨ་ནི་འབད་ནི་གླིང་གི་ནང་རྟེན་ཚུ་གི་དོན་དག་ལུ་འུ་སྡུག་ཐང་ཆད་ཆད་ར་དེ་ལས་རྟ་རྒྱུག་བཏང་ཁུངས་ཅིག་འདུག་ག་ཟེར། ཏེ་དེ་བཟུམ་སྦེ་རྒྱལ་གཅེས་ལྕང་སྟོན་པའི་གི་བུམོ་སེང་ལྕམ་འབྲུག་མོ་འདི་སེང་ལྕམ་འདི་ཨིན་པས་ཟེར་སླབ་མས། ཏེ་ཨམ་སྲུ་ཅིག་གི་དོན་དག་ལུ་ཏེ་ཙེ་ཙེ་འུ་སྡུག་ཐང་ཆད་རྟ་རྒྱུག་བཏང་འབད་དགོཔ་ཅིག་འདུག་ག་ཟེར། མོ་ཏེ་ནཱ་ཏེ་སྦེ་མནོ་བསམ་བཏང་ད་ཅིག་ཁར་སྡོད་པ་ཅིན་ཏེ་རྨགཔ་དང་ཨམ་སྲུ་ཅིག་གི་ལོ་རྒྱུས་ཨིན་པས་ཟེར་སླབ་མས། ཏེ་ག་ར་འབད་རུང་ཐོབ་ཟེར། ཕོ་སྐྱེས་རིགས་ལུ་མི་རིགས་ཏེ་འཛམ་གླིང་ཕོ་ཤེས་མོ་ཤེས་ཟེར་སླབ་ཨིན་ཟེར། ཏེ་ཐོབ་ར་ཐོབ་ཟེར། ཏེ་དེ་བཟུམ་སྦེ་ཅིག་གནམ་མེད་ས་མེད་རྩ་ཆེན་སྦེ་བརྩི་སྟེ་དཔོན་གྱི་གོ་ས་འདི་ཨིན་མས་ཟེར་མས། རྒྱལ་པོའི་གི་གསེར་ཁྲི་འདི་ཨིན་པས་ཟེར་སླབ་མས། གླིང་གི་རྒྱལཔོ་འབད་ནི་འདི་མས་ཟེར་མས། ཏེ་ནཱ་ཏེ་སྦེ་མནོ་བསམ་བཏང་མ་བཏང་བ་ཨིན་ཟེར་སླབ་མས། རོགས་ཀྱི་དཔོན་འབད་ནི་འདི་རོགས་ཀྱི་འགོ་ཁྲིད་འབད་ནི་འདི་རོགས་ཀྱི་འགོ་འཛིན་འབད་ནི་འདི་ཧེ་མ་ལས་རང་ལུ་སྟབས་མ་བདེཝ་འདུག་ས། དོ་རུང་དེ་ཁར་ལུ་སྟབས་མ་བདེ་བའི་གི་སྡུག་བསྔལ་ཁ་སྣོན་ཅིག་ར་ཨིན་སྨ་རེ་ཟེར་མས། ཁྱོད་དེ་ལུ་མནོ་བསམ་མ་བཏང་ཤིག་ཟེར། རྒྱལ་པོའི་གསེར་ཁྲི་ལུ་ཁྱོད་སེམས་མ་ཆགས་ཤིག་ཟེར། དོ་རུང་ཁྱོད་ལུ་ང་གིས་གོ་བརྡ་ཅིག་སྤྲོད་གེ་ཟེར། ཚའོ་ཁྱོད་ལུ། ང་བཅས་མེ་ཏོག་འདི་སྤྱིར་བཏང་གི་འཇའ་ཤོས་མཛེས་ཤོས་ལྷ་ཡི་རྒྱན་ཆ་མཆོད་པ་ཕུལ་ནི་སྦེ་བརྩི་ཡི་ཟེར་མས། དེ་འབདཝ་ད་ལུ་མེ་ཏོག་འབད་རུང་ང་བཅས་ཀྱི་ས་འབྱོར་རུང་ཟེར་ཟེར་ཨ་ཝ་ནང་ལས་སྐྱེ་དགོ་གི་མེ་ཏོག་བཟུམ་འདི་འབད་བ་ཅིན་མེ་ཏོག་འདི་དྭངས་མ་ལེགས་རུང་ལེགས་ཁ་དོག་ཚ་རུང་ཚ་ག་དེམ་ཅིག་མཛེས་རུང་མཛེས། དེ་འབདཝ་ད་ལུ་ཨ་ནི་ཨ་ཝ་ནང་ལས་སྐྱེ་མི་གི་མེ་ཏོག་འདི་ཏེ་ལྷ་ཡི་མཆོད་པ་སྦེ་དཀོན་མཆོག་གི་མཆོད་པ་སྦེ་རྩ་ལས་ཕུལ་མི་བཏུབ་ཟེར། ད་ཨ་ནི་ལྷ་ལུ་གནོད་སྒྲིབ་ཕོག་ནི་གི་ཉེན་ཁ་ཡོད་ཟེར། དེ་བཟུམ་སྦེ་བུམོ་ག་དེམ་ཅིག་ངོ་རིས་ལེགས་རུང་ལེགས། ག་དེམ་ཅིག་མཛེས་རུང་མཛེས། ག་དེམ་ཅིག་ཧིང་ཚ་རུང་ཚ། དེ་འབདཝ་ད་ལུ་ནང་ན་གི་ཕྱི་ལས་བལྟཝ་ད་ལུ་ཨ་ནི་བཟུམ་སྦེ་མཐོང་ཟེར་ཅི་རུང་ར་ནང་ན་གི་མནོ་བའི་སེམས་འདི་ལེགས་ཤོམ་མེད་པ་ཅིན་གཅིག་ཁར་སྡོད་ཅི་སྡོད་ཅི་ར་ཕུང་གི་གཞི་ར་ཨིན་ཟེར་སླབ་མས་ལགས། བུམོ་ག་དེམ་ཅིག་ལེགས་མི་འདི་ག་དེམ་ཅིག་ཕུང་གི་རྒྱུ་ཨིན་ཟེར་སླབ་མས། བུམོ་ག་དེམ་ཅིག་ངོ་རིས་ཡོད་མི་ཨ་ནི་དང་བསྟུན་ཏེ་སྦེ་གི་བཟའ་ཚང་ནང་འབད་རུང་ག་ཏེ་འབད་རུང་སྟབས་མ་བདེཝ་ཐོནམ་ཨིན་ཟེར་མས་ལགས། དེ་བཟུམ་སྦེ་གནམ་མེད་ས་མེད་མངར་ཁ་ཟཝ་དང་མངར་ཏོང་ཏོ་ཡོད་མི་གི་དུག་གི་འབྲས་བུ་ཨ་ནི་ཡོད་ཟེར་མས། དུག་ཤིང་སྐྱིན་པའི་འབྲས་བུ་ཟེར། ཁ་ཟཝ་ད་ལུ་གནམ་མེད་ས་མེད་ཞིམ་ཏོང་ཏོ་ཡོད་ཟེར་མས། ཨ་ནི་འདི་ཚུ་ཟ། དེ་ལས་ཏེ་གནམ་མེད་ས་མེད་ཟ་ཡི་ཟ་བ་མནོ་ཡི་ཟེར་མས། དེ་འབདཝ་ད་ལུ་དུག་ཨིན་ཟེར་མས། ཨ་ནི་དང་འདྲ་ཟེར་མས། ཨ་ནི་མངར་མོ་དུག་གི་འབྲས་བུ་འདི་ཟ་བའི་སྐབས་ལུ་ཁ་ལུ་ཞིམ་ས་ཟེར་ཅི་རུང་ར་ཕོཝ་ནང་ལྷོདཔ་ད་ལུ་རང་གི་སྲོག་ལུ་གཟན་སྲོག་བཅད་པའི་གི་འབྲས་ར་ཨིན་ཟེར་མས། དེ་འབད་ནི་འདི་གིས་ཏེ་འདི་ཚུ་ལས་ཁྱོད་སེམས་ཆགས་དགོཔ་ཅིག་མིན་འདུག་མེན་ན་ཟེར། དེ་ལས་དམིགས་བསལ་སྦེ་ར་རྒྱལ་པོའི་གི་ཁྲི་འདི་ཟེར་སླབ་མས། དེ་ལས་ཏེ་དཔོན་འདི་ཟེར་སླབ་མས། མི་མང་ཧོད་འཛེམ་ཅིག་གི་གཙོ་བོ་སྦེ་ཨ་ནི་འབད་ནི་འདི་རྣམ་ཅོ་ཁར་གོཝ་ད་འདི་ཨའོ་ཁོ་རྒྱལཔོ་ཨིན་མས་ལོ་སྨ་རེ་ཟེར། ཁོ་དཔོན་ཨིན་མས་ལོ་སྨ་རེ་ཟེར། ཁོ་ཨ་ནི་གི་འགོ་ཁྲིདཔ་ཨིན་མས་ལོ་ཟེརཝ་ད་ལུ་རྣམ་ཅོ་ཁ་ལུ་ཧན་ཏོང་ཏོ་སྦེ་སྐད་སིང་སི་སྦེ་འཇིགས་སྐྲག་ཤི་ཤི་སྦེ་ཡོད་ཟེར་མས། དེ་ལུ་ནཱ་ལུ་མནོ་བསམ་བཏང་བལྟ་བ་ཅིན་རོགས་ལུ་སྡུག་བསྔལ་ཅིག་ཕོག་པ་ཅིན་རང་ལུ་སྟབས་མ་བདེཝ་བརྒྱ་ཐམ་པ་འོང་མི་ཨིན་ཟེར་མས། དོན་དུ་སྡུག་ཁུར་གཞན་ལས་བ་ཆེ་བ་ཅིག་ཡོད་ཟེར་མས། ཨ་ནི་ཆ་ཁྱབ་འདི་ཨ་ཁུ་ངེ་གི་ཁ་ཐུག་ལས་ཚ་བོ་ཁྱོད་ལུ་བསླབ་བྱ་སྦེ་ཨིན་སྨ་རེ་ཟེར་སླབ་མས། ཁྱོད་དེ་ཚུ་གི་དོན་དག་ལུ་མནོ་བསམ་བཏང་མས། དེ་ཚུ་ལུ་བསྟུན་ཞིན་ན་སྦེ་མཐའ་མ་སྟབས་མ་བདེཝ་ག་ནི་མེད་ཟེར་མས། སྟབས་བདེཝ་ག་ནི་མེད། སྟབས་མ་བདེཝ་དང་ཙ་ར་ཨིན་ཟེར། དེ་འབདཝ་ད་རྟ་རྒྱུག་བཏང་མི་ལུ་རྟ་མ་རྒྱུག་ཤིག། རྟ་ཚུ་ཅིག་ལྷོད་བཏང་ཤིག་ཟེར། ང་བཅས་ར་ཨ་ཁུ་དང་ཚ་བོ་གཉིས་ལོ་རྒྱུས་སླབ་ཅི་སླབ་ཅི་གི་སྦེ་བཤད་ཐོ་བཏང་ཡི་བཏང་ཡི་སྦེ་འགྱོ་གེ་ཟེར། ད་ཨ་ནི་སྦེ་ཏེ་ལམ་དང་བློ་འདྲ་མ་འདྲ་སླབ་བཤད་ཐོ་འདྲ་མ་འདྲ་བཏང་འགྱོ་བ་ཅིན་འགྱོ་སའི་གི་ལམ་དེ་ག་དེམ་ཅིག་ཐག་རིང་རུང་ར་ཐག་རིང་དོ་མི་ཚོར། ཐག་ཐུང་ཀུ་སྦེ་ཚོར་ཡི་ཟེར། དོ་རུང་ཨ་ཁུ་ངེ་གི་ཁ་ཐུག་ལས་ཁྱོད་ལུ་ལེ་ཤ་བཤད་ནི་ཡོད་ཟེར་སླབ་མས། བསྐལ་པ་འཇིག་རྟེན་ཆགས་པའི་གི་ལོ་རྒྱུས། དེ་ལས་འཇིག་རྟེན་གནས་པའི་གི་ལོ་རྒྱུས། འཇིག་རྟེན་འཇིག་པའི་གི་ལོ་རྒྱུས། འཇིག་རྟེན་སྟོང་པའི་གི་ལོ་རྒྱུས་འདི་ཚུ་ང་ཨ་ཁུ་ཁྲོ་ཐུང་མེན་པར་ཤེས་མི་ག་ཡང་ག་ཡང་མེད། ཨ་ནི་འདི་ཚུ་སྐོར་ལས་བསྐལ་པ་ཆགས་འཇིག་གི་ ལོ་རྒྱུས་འདི་ཚུ་ཨ་ཁུ་ང་གིས་ད་རིས་ཚའོ་ཁྱོད་ལུ་ཁ་གསལ་སྦེ་བཤད་སླབ་གེ་ཟེར། ཁྱོད་ར་ནཱ་ཉན་ཤིག་ཟེར། དེ་ལས་འདི་ར་མ་ཚད་ད་དེ་གི་ནང་དོན་ཉིད་ལས་ང་བཅས་ར་གི་མི་འདི་ཚུ་དང་པ་ག་དེ་སྦེ་སྐྱེཝ་ཨིན་ན། གཉིས་པ་སྐྱེས་ཞིནམ་ལས་འཁོར་བ་ལུ་འགྲོ་ལུགས་སྡོད་ལུགས་ཚུ་ག་དེ་སྦེ་ཨིན་ན། གསུམ་པ་ཤི་ཞིནམ་ལས་བར་དོ་ནང་ལུ་འབད་ག་དེ་སྦེ་འགྱོཝ་ཨིན་ན། ཨ་ནི་འདི་ཚུ་གི་ལོ་རྒྱུས་འདི་ཁྱོད་ཚའོ་གིས་ཁྱོད་ཀྱིས་མི་ཤེས། ཨ་ནི་ཚུ་ཨ་ཁུ་ངེ་གི་ཁ་ཐུག་ལས་ང་གིས་ཁྲ་ལམ་ལམ་སྦེ་ལེགས་ཤོམ་སྦེ་ཤེས། ཨ་ནི་ཚུ་ང་གིས་ཁྱོད་ལུ་བཤད་པ་རྐྱབ་གེ་མནོ་ཟེར། ད་རིས་ད་དོ་རུང་འདི་ར་མ་ཚད་དེ་གི་ནང་དོན་ཉིད་ལས་ཁག་ཆེ་ཤོས་ཅིག་ང་བཅས་ཀྱི་རྒྱུད་པ་འདི་བོད་ཀྱི་མི་རྒྱུད་མིའུ་གདུང་དྲུག་ཟེར་ཡོད་པའི་གྲས་ཁ་ལས་ང་བཅས་སྨུག་པོ་གདོང་གི་རྒྱུད་པ་ཟེར་མི་འདི་ཨིན་ཟེར། ཨ་ནི་སྨུག་པོ་གདོང་གི་རྒྱུད་པ་འདི་ག་དེ་སྦེ་ཆགས་ཆགསཔ་ཨིན་མོ། རྒྱུད་པ་འདི་ཡར་ལས་མར་རིགས་རྒྱུད་འདི་དང་པ་ག་དེ་སྦེ་འོངམ་ཨིན་མོ་ཟེར། ཨ་ནི་གི་ལོ་རྒྱུས་འདི་ཚུ་ཏེ་དཔའ་བརྟུལ་གླིང་གི་དཔའ་བརྟུལ་30་ཡོད། རྒས་ཤོས་ཡོད། མར་གཞོན་ཤོས་ཡོད། ཨ་ནི་འདི་ཚུ་ག་དང་ག་གིས་ང་བཅས་ཀྱི་ཨ་ནི་སྨུག་པོ་གདོང་གི་རྒྱུད་པ་འདི་དང་པ་རྒྱུད་པ་ག་ཏེ་ལས་འོངམ་ཨིན་ན། ག་དེ་སྦེ་བཏགས་དོ་ཨིན་ན། ད་ལྟོ་ག་དེ་སྦེ་གནས་ནི་ཨིན་ན། ཨ་ནི་འདི་ཚུ་ཤེས་མི་འདི་ཁྲོ་ཐུང་ང་མ་གཏོགས་ཅིག་ལུ་ག་དང་ག་ཡང་མེད་ཟེར། ཨ་ནི་འདི་ཚུ་གི་སྐོར་ལས་ཚའོ་ཁྱོད་ལུ་ཨ་ཁུ་ངེ་གི་ཁ་ཐུག་ལས་ཁ་གསལ་སྦེ་བཤད་པ་རྐྱབ་སླབ་གེ་ཟེར། ཁོ་སེམས་ཡེངས་བཅུག་ནི་མས། དེ་ར་མ་ཚད་ང་བཅས་གླིང་དཀར་སྟོད་ཀྱི་ཕྱོགས་བཞི་ལུ་རྒྱལ་ཁབ་བཞི་ཟེར་ཡོད་དོ་མས། གླིང་གི་སྟོད་ཀྱི་ཕྱོགས་བཞི་ལུ། ཨ་ནི་འབདཝ་ད་ལུ་གཅིག་གི་ཁ་ཐུག་ལུ་སེར་པོ་ཧོར་ཡོད་ཟེར་སླབ་མས། ཧོར་འདི་ཨ་ནི་ཡོད་ཟེར་སླབ་མས། གཅིག་གི་ཁ་ཐུག་ལུ་ཁྲ་བོ་མོན་ཟེར། ཏེ་ཧེ་མ་ཧེ་མ་དང་ཕུ་ང་བཅས་ནཱ་ལུ་མོན་ཁ་ཁྲ་བོ་ཟེར་ཨ་ནི་ང་བཅས་ནཱ་ཨིན་ཟེར་སླབ་འདུག་གི་འབྲུག་རྒྱལ་ཁབ་འདི། དེ་ལས་གཅིག་གི་ཁ་ཐུག་ལུ་ནག་པོ་བདུད་ཟེར་མི་སྨོ་ལགས། བྱང་གི་བདུད་འདི། དེ་ལས་གཅིག་གི་ཁ་ཐུག་ལུ་དེ་ལས་སྨུག་པོ་ལྗང་ཟེར། ད་ཨ་ནི་གི་གྲས་ཁ་ལས་དེ་ལས་འདི་ཧོར་དང་དམག་ག་དེ་རྐྱབ་ཅི་ག་ཐོན་ཅི་སྨོ་ལགས། གུ་ལས་ཧོར་གྱི་སྐོར་ལས་བྱང་གི་སྐོར་ལས་ཐོན་ཅི། ཏེ་བྱང་འདི་མ་ཐོན། དེ་ལས་ལྷོ་མོན་གྱི་འདི་ཏེ་མ་ཐོན་ལགས་ད་ལྟོ། ད་ཨ་ནི་འདི་ཚུ་གི་སྐོར་ལས་ཨ་ནི་འདི་ཚུ་གི་རྒྱལ་ཁབ་ནང་ཡོད་མི་གི་འདི་ཚུ་རྒྱལ་ཁབ་འདི་དང་པ་ག་དེ་སྦེ་ཆགས་ཆགསཔ་ཨིན་ན། དེ་ལས་གཉིས་པ་ཟེརཝ་ད་ལུ་འདི་ནང་གི་རྒྱལ་ཁབ་འདི་ནང་གི་སེམས་ཅན་འདི་མི་ཨིན་རུང་འདྲེ་ཨིན་རུང་བདུད་ཨིན་རུང་འདི་ཚུ་ག་དེ་སྦེ་དར་འོངམ་ཨིན་ན། དེ་ལས་ཨ་ནི་རྒྱལ་ཁབ་བཞི་པོ་འདི་ནང་ལུ་རྒྱལཔོ་ག་དེ་སྦེ་ཡོདཔ་ཨིན་ན། བློན་པོ་ག་དེ་སྦེ་ཡོདཔ་ཨིན་ན། འབངས་མི་སེར་ག་དེ་སྦེ་ཡོདཔ་ཨིན་ན། དེ་ནང་སྟོབས་འབྱོར་མངའ་ཐང་ག་དེ་སྦེ་ཡོདཔ་ཨིན་ན། ཨ་ནི་ཚུ་གི་ལོ་རྒྱུས་འདི་ཏེ་ང་ཁྲོ་ཐུང་མེན་པར་ག་ཡང་མི་ཤེས། ཨ་ནི་འདི་ཚུ་ད་རིས་ང་ཚའོ་ཁྱོད་ལུ་རྒྱས་ཤིང་རྒྱས་པ་སྦེ་བཤད་གེ་སྨ་རེ་ཟེར། ཏེ་བཤད་ཞིནམ་ལས་དེ་ལས་ཏེ་དོན་དག་མེད་པའི་ལོ་རྒྱུས་མེན་ཟེར་མི་བཤད་དོ། ཨ་ནི་འདི་ཚུ་འདི་ཁྱོད་ཀྱིས་ཤེས་ར་ཤེས་དགོ་ཟེར། ཡོན་ཏན་ཨིན་ཟེར། དོན་དག་ཡོད་པའི་གི་གཏམ་ཨིན་ཟེར། ད་དེ་ཚུ་ཁྱོད་ཀྱིས་ད་ཨ་ནི་ཚུ་གི་སྐོར་ལས་ཁྱོད་ཀྱིས་ཉན་དགོ་མ་མནོ་རུང་ད་དོན་དག་མེད་པའི་གི་དེ་ལས་ཏེ་དགོད་བྲ་སླབ་དགོ་རུང་བཤད་ཐོ་བཏང་དགོ་རུང་དེ་ལས་དེ་དང་བསྟུན་ཏེ་སྦེ་གི་ཧེ་མའི་གི་གླུ་འཐེན་དགོ་རུང་ག་ཅི་འབད་དགོ་རུང་ད་རིས་ཨ་ཁུ་ང་གིས་ཁྱོད་ལུ་གོ་བརྡ་སྤྲོད་གེ་ཟེར། ཨ་ཁུ་ངེ་གི་ཁ་ཐུག་ལས་ཁ་ཏ་ཧིང་འདི་མེད་པར་སྦེ་ཁྱོད་ལུ་སླབ་ནི་ཨིན། ཨ་ནི་འདི་ཚུ་ཁྱོད་ཀྱིས་ཉན་ང་གིས་བཤད་ཅི་བཤད་ཅི་གི་སྦེ་ཚབ་དགོཔ་མིན་འདུག། ང་བཅས་ར་གཉིས་གྲོས་ཀྱིས་གྲོས་ཀྱིས་ད་ཨ་ནི་སྦེ་གཏམ་ལོ་རྒྱུས་འདི་ཚུ་ཕར་སླབ་ཅི་སླབ་ཅི་སྦེ་ར་འགྱོ་གེ་ནོ་སྨོ་ཚའོ་ཟེར། གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལུ་འགྲེལ་པ་མེད་ཟེར་ཁྲོ་ཐུང་གིས་ཨ་ནི་སྦེ་སླབ་ད་ལུ་ཇོ་རུ་གིས་སླབ་ཡི་ཟེར་སླབ་མས། ཡ་ཨིན་སྨ་རེ་ཨ་ཁུ་ཟེར། ཨ་ཁུ་གིས་སླབ་མི་འདི་བདེན་ར་བདེན། ཕམ་བཟའ་མི་གི་བསླབ་བྱ་འདི་ཏེ་ང་བཅས་བུ་དང་ཚའོ་འདི་ཚུ་ལུ་མཁོ་ར་མཁོ་ཟེར། དེ་གི་ནང་དོན་ཉིད་ལས་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་རྒྱལ་རབས་ཀྱི་ལོ་རྒྱུས་ཨིན་མས་སྨོ་ལགས། འཛམ་གླིང་གི་རྒྱལ་རབས་དེ་ནི་འཛམ་གླིང་རྒྱལ་ཞེན་གྱི་ལོ་རྒྱུས་ཨིན་པས། ཨ་ནི་འདི་ཚུ་འདི་ཏེ་ང་བཅས་ཀྱིས་ཤེས་ར་ཤེས་དགོ། རང་གི་རིགས་ག་ཅི་ཨིན་ན། རང་གི་ལཱ་ག་ཅི་ཨིན་ན། རང་གི་ས་གོ་ནང་ལུ་རྒྱལ་ཁབ་ཕྱོགས་བཞི་ལུ་ག་དེ་སྦེ་ཡོདཔ་ཨིན་ན། དེ་ཚུ་ལཱ་ག་ཅི་འབད་དོ་ག་ག་ཅི་འབད་དོ་ག། ཡོན་ཏན་ཨིན་པས། ཏེ་མི་ཚེ་འདི་ནང་དགོ་མི་མི་ཚེ་ཕྱི་མ་དགོ་མི་ཨ་ཁུ་གིས་བར་དོ་གི་སྐོར་ལས་མར་བཤད་གེ་ཟེར་གསུངས་ཏེ། དེ་ཚུ་ཨ་ཁུ་གིས་སླབ་མི་འདི་བདེན་ར་བདེན་ཟེར། ད་ཨིན་ཟེར་ཅི་རུང་ར་ཏེ་ངེ་གི་སེམས་ཁ་ལུ་ལོ་རྒྱུས་ཅིག་དེ་སྦེ་དྲནམ་ཨིན་པས། ཏེ་དེ་འབད་ནི་འདི་གིས་ད་ང་གིས་ཅིག་སླབ་ནི་ཡོད། ཨ་ཁུ་ཁྱོད་ར་ནཱ་ཉན་ཤིག་ཟེར་ཞུ་སྟེ་ཇོ་རུ་འདི་གིས་དེ་ལས་འདི་ཁྲོ་ཐུང་ལུ་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། སངས་རྒྱས་ཆོས་དང་དགེ་འདུན་གསུམ། མི་འབྲལ་སྤྱི་བོའི་རྒྱན་ལུ་བཞུགས་ཟེར། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་ཕུ་ལུང་དར་ཐང་ཟེར་མི་འདི་ནང་ཨིན་ཟེར། ད་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་མ་འགོག་བཟའ་ལྷ་མོ་གི་བུ་ཇོ་རུ་ཟེར་མི་འདི་ཨིན། ད་ཨ་ཁུ་ཁྱོད་ར་ནཱ་ཉན་སྨ་རེ་ཟེར་སླབ་མས། དུས་ཅི་གི་ལོ་འདི་ནང་ལུ་གླིང་དཀར་སྟོད་ཀྱི་ཨ་ནི་རྟ་རྒྱུག་འདི་རྟ་རྒྱུག་བཏང་། རྟ་རྒྱུག་འདི་བཏང་ཚར་ཞིནམ་ལས་རྟ་རྒྱུག་པའི་གི་མགྱོགས་དར་འདི་ཏེ་གནམ་མེད་ས་མེད་སྦོམ་ཨིན་པས། གནམ་མེད་ས་མེད་འཇིགས་སྐྲག་འདུག། ཨ་ནི་སྦེ་ང་གིས་ལེན་ནི་ཨིན་ཟེར་ མནོ་བསམ་ཡང་ང་ལུ་མེད་གོ་ཟེར་ཡར་མི་སྦོམ་དང་འདྲ་ར་འབད་དེ་གིས་སྦེ། ཏེ་མར་ཆུང་ས་ལས་མནོ་བསམ་བཏང་ད་པ་ཅིན་ཨ་ཟེར་མར་མི་ཉམ་ཆུང་གི་ཁ་ལས་ཆོ་ཨ་ནི་བཟུམ་སྦེ་འབད་ནི་གི་མནོ་བསམ་ཡང་ང་ལུ་མེད་ཟེར་སླབ་མས། ང་ཡར་དང་ཡར་འགྲན་བསྡུར་འབད་ནི་མནོ་བསམ་མེད། མར་ལས་མཆོང་ནི་གི་མནོ་བསམ་ཡང་མེད་ཟེར་མས། རང་རང་སོ་གི་ཕོ་ཐང་གི་ལཱ་ཨིན་པས་ཟེར་མས། རང་གི་འགན་ཁུར་དང་འགན་འཁྲི་ཟེར་སླབ་མས་སྨོ་ལགས། ད་རེས་ནངས་པ་འབད་བ་ཅིན་རང་རང་སོ་སོ་ལུ་ཕོག་པའི་གི་ལཱ་ཨིན་པས་མེན་ན་ཟེར་སླབ་མས། ད་རེས་ང་བཅས་ག་ར་རྟ་རྒྱུག་བཏང་ནི་ཨིན་ཟེར་དེ་ནང་འགྲན་བསྡུར་འབད་སོངམ་ད་ལུ་རང་གི་སྐལཝ་འདི་རང་གིས་ར་འཇུ་དགོ་མེན་ན་ཨ་ཁུ་ཟེར་སླབ་མས། ང་འཇུ་སྟེ་གིས་སྦེ་རོགས་ཡར་ཆེ་བ་དབང་ཆེ་དཔོན་རྟ་རྒྱུག་བཏང་མི་ཤུགས་ཡོད་མི་ནུས་པ་ཡོད་མི་ཚུ་ལས་འགྲན་ཟླ་འབད་ཁོང་ལུ་འཇིགས་སྐྲག་སྟོན་གདོང་ལེན་འབད་ཨ་ནི་སྦེ་འབད་ནི་གི་མནོ་བསམ་ཡང་མེད། མར་ཆུང་ཤོས་འབད་མ་ཚུགས་མི་འདི་ཚུ་ལས་ཏེ་འབད་ནི་མནོ་བསམ་མེད། ཨིན་རུང་ང་རའི་སྐལཝ་འདི་རང་རང་གི་ག་ཅི་ལོ་སྟག་ཤི་རྩ་བ་སྟག་རྡོ་རང་སར་ཐུག་ནི་ཟེར་ཨ་ནི་སླབ་ནི་འདུག་པ་སྨོ་ལགས། རང་གི་རྡོ་ར་ཨིན་རུང་སྨུག་ཟེར་སླབ་ཨིན་ཟེར། འབད་ནི་འདི་གིས་ང་ཡང་ང་རའི་སྐལཝ་འདི་ཏེ་འཇུ་ནི་སྦེ་ར་མནོ་བསམ་བཏང་དོ་ཨ་ཁུ་ཟེར་སླབ་མས་ལགས། དེ་ལས་ཏེ་ལྟ་མ་རྟ་རྒྱུག་བཏང་ཞིནམ་ལས་རྒྱལ་ཁ་ག་གིས་ཐོབ་ག་རྒྱལཔོ་ག་གིས་འབད་འོང་ག་ཟེར་མི་འདི་ཚུ་འདི་ང་བཅས་ར་སླབ་མི་ཤེས་ཟེར་སླབ་མས། རྒྱལཔོ་ཟེར་མི་འདི་ལུང་བསྟན་ཅིག་གིས་སྦེ་མ་གཏོགས་ཅིག་ལུ་མི་འཇོན་ཐབས་ཡོད་མི་མི་དབང་ཤུགས་ཡོད་མི་གིས་འགྱོ་མི་བཏུབ་ཟེར་སླབ་མས། རྒྱལཔོ་ཟེར་མི་འདི་ཨ་ནི་གི་ལས་དང་རྣམ་ཀུན་ཟེར་སླབ་རུང་བཏུབ་པས། ལུང་བསྟན་ཟེར་མི་ཚུ་གོང་མ་ལྷ་ལས་བསྐུལ་འོང་དགོཔ་ཅིག་དགོ་ཟེར་མས། དེ་འབད་ནི་འདི་གིས་ང་རྟ་རྒྱུག་བཏང་ཡར་ལས་མཆོང་ནི་མར་ལས་བཀུག་ནི་གི་མནོ་བསམ་མེད། འདི་ཚུ་ག་ར་རང་གི་ལས་དང་སྐལ་བ་དང་འཁྲིལ་འགྱོ་དགོ། ཨིན་རུང་ང་ཡང་ང་རའི་གི་ཏེ་རྟ་རྒྱུག་ནང་ལུ་བཅའ་མར་གཏོགས་ཚར་ཡི། ང་རའི་གི་སྐལཝ་འདི་ང་འཇུ་ར་འཇུ་ནི། ནམ་ཅིག་ལྟ་མ་གསེར་ཁྲི་གནོན་ནི་ག་ལྷོད་པའི་སྒང་ལས་ཏེ་ག་ཐོབ་གུ་ཐོབ་རྐྱབ་སྟེ་གིས་སྦེ་རྩ་ལས་འགྱོ་མི་བཏུབ། གོང་མ་ལྷ་ལས་ར་བསྐུལ་བསྐུལཝ་འདི་དང་འཁྲིལ་དགོ་སྨ་རེ་ཟེར། ཨ་ཁུ་ཟེར་ཁྱོད་ཤེས་འོང་མེན་ན་ཟེར་སླབ་མས་ལགས། ད་དེ་ར་མ་ཚད་ཁྱོད་ཀྱིས་སླབ་དོ་བཟུམ་སྦེ་ཡར་སྲིད་པ་ཆགས་པའི་གི་ལོ་རྒྱུས་དེ་ལས་བར་ན་གོང་ལས་ཕར་ང་བཅས་ར་གི་རྒྱུད་པ་གི་ལོ་རྒྱུས་དེ་ལས་དེ་བཟུམ་སྦེ་ད་ག་ཏེ་གུ་ཏེ་གི་ལོ་རྒྱུས་ཨ་ནི་ག་ཅི་འབད་ཟེར་ཅི་རུང་ར་སྲིད་པའི་ཁུ་བའི་ཆུ་མོ་ཟེར་གཏམ་གྱི་མེ་འོ་འགྲམ་ལྕག་ཟེར་ཡོད་དོ་མས། དེ་ལས་ཏེ་ཐ་ཡི་རིན་ཆེན་སྒྲོན་མེ་ཟེར་ཨ་ནི་གསུམ་འདི་ཨ་ཁུ་ཁྱོད་ལས་ང་ཉན་མི་དགོ་ཟེར། ང་ཨ་ནི་གི་སྐོར་ལས་དཔེ་ཆ་འདི་ཚུ་ང་རའི་གི་ལག་པར་ཆ་ཚང་སྦེ་ར་ཡོད་སྨ་རེ། ཨ་ཁུ་ང་ར་ཧེ་མ་འོང་མི་སྒང་ལས་ར་ཨ་ནི་འདི་ཚུ་ང་ར་དང་གཅིག་ཁར་ར་ཏེ་ང་རའི་གི་སྐལཝ་བཟུམ་སྦེ་འབག་སྟེ་ཡོད། ད་འདི་ཚུ་ང་རའི་གི་ཁྲ་ལམ་ལམ་སྦེ་སེམས་ཁར་ཡོད་ཨ་ཁུ་ཟེར། བསྐལ་པ་ཆགས་འཇིག་གི་ལོ་རྒྱུས་ཨིན་རུང་ང་བཅས་རའི་གི་རིགས་ཀྱི་ཨིན་རུང་གནས་སྐབས་འབད་དགོཔ་བཅའ་དགོ་པའི་གི་ག་ཅི་འབད་རུང་ར་ང་ར་གིས་ཏིག་ཏིག་སྦེ་ཤེས། ཨ་ཁུ་གི་བསླབ་སྟོན་འདི་མི་དགོ་ཟེར། ཨ་ཁུ་གི་བསླབ་བྱ་འདི་འདི་ང་ལུ་མི་དགོ་ཟེར། ད་ང་ཡང་མནོ་བསམ་བཏང་ར་བཏང་ཤིག་ཨ་ཁུ་ཟེར། ཨ་ཁུ་ཁྱོད་ར་ནཱ་ཉན་ཤིག་ཟེར་སླབ་མས། ད་ལྟོ་ཚུན་ཚོད་མགུ་ཏོ་ཁ་ལུ་ཏེ་མགུ་ཕོ་ཡི་ཞྭམོ་ཟེར་ཏེ་ཨ་ནི་ཞྭམོ་མི་ཉམ་ཆུང་གིས་བཙུགས་ནི་གི་ཞྭམོ་ར་དུ་སི་སི་ཨ་ནེམ་ཡོད་དོ་མས། ཨ་ནེམ་ཅིག་ཨ་ནི་མགུ་ཏོ་ཁར་བཙུགས་སྡོད་དེ་ཡང་འབད་དེ་གིས་སྦེ་ཞྭམོ་ཨ་ནེམ་ཅིག་བཙུགས་པའི་སྒང་ལས་ང་ཞྭམོ་ཨ་ནི་བཙུགས་འོང་མི་སྒང་ལས་ངེ་གི་ཨ་ཁུ་ཨིན་རུང་ངེ་གི་ཨ་པ་ཨིན་རུང་ཕམ་སྤུན་ཆ་ཨིན་རུང་ག་ཨིན་རུང་མིག་ཏོ་ཁར་འཛེམ་འཛེམ་ས་ར་མེད་ཟེར་མས། ང་དོ་རུང་ཨ་ནི་སྤྱང་ཀ་འདི་ཚ་ཁ་མ་ཚུདཔ་འདི་མཐོང་ཡི་ཟེར། ཨ་ནི་མནོ་བསམ་བཏང་སྟེ་གིས་སྦེ་ད་ངེའི་མགུ་ཏོ་ཁར་བཙུགས་ནི་གི་མགུ་ཕོ་གི་ཅོག་ཞུ་འདི་ཕར་ཕུད་བཞག་སྟེ་གིས་སྦེ་ངེ་གི་མགུ་ཏོ་ཁར་ཡང་སྐྱེས་པ་དཔའ་བོ་འདི་ཚུ་གིས་བཙུགས་མི་གི་དེ་ལས་ཏེ་ལྕགས་གཞོང་རྨོག་ཞྭ་འདི་ཚུ་འདི་གང་ཟེར་ཟེར་འདི་འདི་མིན་འདུག་མས། ཨ་ནི་བཙུགས་ནི་གི་སྦེ་མནོ་བསམ་བཏངམ་ཨིན་ས་ཨ་ཁུ་ཟེར། ཁྱོད་ག་དེ་སྦེ་མནོ་བསམ་བཏངམ་སྨོ་ཟེར། ད་ང་ཡང་ཨ་ནི་མགུ་ཏོ་ཁ་གི་ར་དུ་གི་ཞྭམོ་འདི་སུ་ར་སུན་ཅིག་མགུ་ཏོ་ཁ་ལུ་ད་ཨ་ནི་སྐྱེས་པ་དཔའ་བོ་ཚུ་གིས་བཙུགས་མི་གི་རྨོག་ཞྭ་ཨ་ནི་ཚུ་བཙུགས་ནི་གི་མནོ་བསམ་ཨིན་ས་ཨ་ཁུ་ཟེར་སླབ་མས་ལགས། དེ་བཟུམ་སྦེ་མར་འོག་ལས་འཐེན་ནི་གི་གདན་གཟུགས་ཁར་གྱོན་ནི་གི་གོ་ལ་ཡང་ཨ་ནི་ར་དུ་ཧེམ་པ་ཏག་ཏག་གྱོན་སྦེ་སྡོད་སྡོདཔ་གིས་ད་ཨ་ནི་ར་དུ་དང་དེ་ཚུ་གི་སྦུག་ལས་ཤི་དང་སོང་པ་གི་ས་རྩ་ལས་འབད་མ་ཚུགས་ཨ་ཁུ་ཟེར། ད་གོ་ལ་ཧིང་སངས་ས་ཤི་དང་སོང་པ་མེད་པའི་གི་གོ་ལ་གོ་ཕུ་དུང་ཅན་ཟེར་ཏེ་གོ་ལ་ལེགས་ཤོམ་ཅིག་གྱོན་ནི་གི་མནོ་བསམ་ཨིན་ཨ་ཁུ་ཟེར། ཏེ་ཨ་ནི་བཟུམ་སྦེ་དེ་ལས་འདི་ར་མ་ཚད་ཏེ་གཟུགས་ཁ་གི་གོ་ལ་ཡང་ར་དུ་སི་སི་མགུ་ཏོ་གི་ཞྭམོ་ཡང་རྔམ་སི་སི། དེ་ལས་འདི་ར་ཡང་མི་ཉམ་ཆུང་ཅིག་འབད་ང་ལས་རང་དང་དྲག་མི་གིས་རང་ལུ་ཚོད་ལྟ་བརྙས་བཅོས་འབད། རང་དབང་སྐྱོ་མི་གིས་རང་ལུ་ཚོད་ལྟ་བརྙས་བཅོས་འབད། ནང་ཆུང་ཤོས་གཞན་ཕར་བཞག་རང་ལུ་རྒྱུ་ནོར་ལོངས་སྤྱོད་ཅིག་མེད་པའི་སྒང་ལས་རང་གི་གཉེན་ཉེ་བོ་འདི་ཚུ་གིས་རང་ལུ་ཆ་བཞག་མེད། རང་མི་ཡི་གྲལ་ཁར་མ་བརྩི་བར་ད་ཨ་ནི་བཟུམ་གྱི་བརྙས་བཅོས་འདི་གིས་ང་རྩ་ལས་འབད་མ་ཚུགས། ད་ཨ་ནི་ཕར་བཞག་ཞིནམ་ལས་ཉིནམ་ད་རིས་ལས་འགོ་བཙུགས་ཏེ་ང་གནམ་མེད་ས་མེད་དབང་བཙན་མི་གི་དབང་ཤེད་དཔོན་ཅིག་བཀའ་བཙན་མི་གི་དཔོན་ཅིག་འབད་ནི་གི་རྩིས་ཨིན་ས་ཨ་ཁུ། ཁྱོད་ཀྱིས་འབད་བ་ཅིན་ག་དེ་སྦེ་དྲག་པས་ཟེར། ཚའོ་ང་ཨ་ནེམ་ཅིག་འབད་བ་ཅིན་ཏེ་མི་ཕོག་པས་ག་ཟེར་ཚའོ་ང་ལུ། དེ་ལས་དེ་ར་མ་ཚད་སྡོད་སའི་གི་ཁྱིམ་ཟེར་བ་མེད། དེ་ལས་དེ་འབད་ག་ལས་ཉིམ་ཤར་བའི་ནང་ན་བསིལ་ཕོག་པའི་ནང་ན་སྦེ་ད་ཨ་ནི་གི་ཏེ་ཁྱིམ་ནང་སྡོད་སྡོད་པ་གིས་རྩ་ལས་གནམ་མ་མཐོང་། ཉིམ་ཤར་ཉིམ་གིས་བརྡུང་། ཆརཔ་ཆེན་ཆརཔ་གིས་བརྡུང་སྟེ་གི་སྦེ་ཨ་ནི་བཟུམ་གྱི་སྦ་གུར་ནང་ལུ་སྡོད་ད་ཏེ་སེང་ཆེན་ད་གནམ་མེད་ས་མེད་གཡུ་སྒྲ་ཟེར་ཏེ་འོད་ཆེམ་ཆེ་གཟི་བརྗིད་ཆེ་ཏོག་ཏོ་སྦེ་གི་ཁྱིམ་ཅིག་ནང་སྡོད་ནི་གི་མནོ་བསམ་བཏང་མི་ཨིན་ས་ཁུ་ཟེར། ད་དེ་ར་མ་ཚད་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཏེ་འཇིག་རྟེན་མི་རྣམས་ཅིག་འབད་ག་ལས་ཆོས་འབད་མི་གི་བླམ་ཆོསཔ་འདི་མེན་མས། ཆོས་འབད་མི་གི་བླམ་ཆོསཔ་འབད་བ་ཅིན་ཏེ་ངན་འགྲོ་མི་དགོ་པས། ཏེ་ཆོས་འབད་ག་ལས་འཁོར་བ་སྤང་མི་མས། ད་མི་རྣམས་འབད་འབད་དེ་འབད་ག་ལས་གྲོགས་ཅིག་དགོ་པས། ད་ཨ་ནི་གྲོགས་ཅིག་ག་འཚོལ་དྲག་ག་ག་དེ་སྦེ་དྲག་ག་ཟེར་མནོ་བསམ་བཏང་། ལྟ་བུ་ན་བུ་ར་ཨ་ནི་མནོ་བསམ་བཏང་སྡོད་པའི་ཨིན་ཟེར། ད་ད་རིས་འབད་ག་ལས་ཁ་རྗེ་ཨིན་པས། ད་གྲོགས་ཀྱི་གྲལ་ཁ་ལས་གྲོགས་དྲག་ཤོས་འདི་ཏེ་སེང་ལྕམ་འདི་ཨིན་པས། ད་ཨ་ནི་མོ་ང་གིས་ཐོབ་ཐབས་ཅིག་མེད་ག་ཟེར་ང་གིས་མི་ཐོབ་ག་ཟེར་མནོ་བསམ་བཏང་སྟེ་གི་སྦེ་ད་རིས་རྟ་རྒྱུག་བཏང་མི་ཨིན་ཨ་ཁུ་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་ང་ཨ་ནི་ཚུ་གི་དོན་དག་ལུ་ཏེ་གནམ་མེད་ས་མེད་རྟ་རྒྱུག་རྩ་འགེངས་བཏང་མི་ཨིན། ད་ཨ་ཁུ་དང་ངེ་གི་བར་ན་ཁོ་ལུ་བློ་ཕར་སླབ་ཚུར་སླབ་གླུ་ཕར་འཐེན་ཚུར་འཐེན་ཏེ་སླབ་སྡོད་ལོང་མིན་འདུག་ཨ་ཁུ་ཟེར། ད་ང་ཧེ་མ་ཡང་མི་གི་སླབ་ཁ་ཉན་མི་གི་སྲོལ་མེད། ད་ལྟོ་ཡང་མི་ཉན། ཏེ་ཉན་རུང་ད་མི་གི་ཁ་བཏང་འོང་ཨ་ཁུ་ད་རིས་ཨ་ནི་སྦེ་ཟེར། ཤུལ་མ་ཡང་ཤུལ་མ་ལུ་ཡང་ཁ་མི་ཉན། ཤུལ་མ་ཡང་ཁ་ཉན་རོགས་ཀྱི་ཁ་ཉན་འབད་བ་ཅིན་རང་གི་ཐོབ་ཐོབ་པའི་གི་རང་གི་ས་ཡིན་ས་གཞི་ཨིན་རུང་རང་གི་རྒྱལ་ཨིན་རུང་ག་ཅི་ཨིན་རུང་རོགས་ལུ་ཤོར་ནི་གི་དོགས་པ་ཡོད་ཨ་ཁུ། ད་ང་ཧེ་མ་ཡང་མ་ཉན། དོ་རུང་ཡང་ནཱ་ལས་ཕར་མི་ཉན་སྨ་རེ་ཟེར། ད་ང་དེ་སྦེ་སྡོད་ལོང་མེད། ང་འགྱོ་ཡི། ཨ་ཁུ་ཁྱོད་ར་ཡང་རྒྱུག་སྨ་རེ་ཟེར། བསམ་པའི་གི་དོན་འགྲུབ་དགོ་པ་ཅིན་དེ་སྦེ་མ་སྡོད་ཟེར། ད་ང་སླབ་མི་འདི་ཨ་ཁུ་གི་ཐུགས་ལུ་ད་ཨ་ནི་བསྣམས་ད་ཟེར། ཨ་ནི་བཟུམ་སྦེ་ཞིནམ་ད་སྤྱང་ཀི་འདི་ལུ་ལྕགས་སྲིན་ཐེངས་མ་ཅིག་བླུགས་ཏེ་གི་སྦེ་འདི་ལུ་རྟ་འདི་གིས་ཏེ་རྒྱུག་པའི་འཕྲུལ་འཁོར་གྱི་ཐོག་ལས་སྦེ་ཏེ་རྒྱུག་བྱོན་བྱོན་སྲིད་ཟེར་མས། བྱོནམ་ད་དེ་ལས་ཏེ་ཁྲོ་ཐུང་འདི་སེམས་ཁ་ལས་མར་དེ་ལས་ཁོ་སེམས་མ་བདེ་ཁག་ཁ་ཡར་སོ་ཡི་ཟེར་མས། ཝའི་ད་འབདན་ག་དེ་སྦེ་འབད་འོང་ག་མནོ། ཏེ་འབད་ཐབས་འདི་ག་ནི་མེད་པས། ཏེ་ཁོ་ར་དེ་ལས་ཏེ་རྒྱུག་ཅི་ཟེར་ཨིན་པས། དེ་ལས་ཏེ་ནཱ་ལས་ཏེ་ག་ཅི་ལོ་རྟ་རྒྱུག་བཏང་སྟེ་གི་སྦེ་བྱོནམ་ད་འབད་བ་ཅིན་ཕོ་རྒནམ་རྒྱ་ཚ་ཞལ་དཀར་འདི་ཁོ་ར་རྐྱངམ་ཅིག་སྦེ་བྱོན་ཏེ་ཟེར་ཨིན་མས་ལགས། ཡར་གྱི་མར་ལས་ཐལ་སོང་། ཡར་དེ་ལས་ཏེ་གདོང་ཚན་དང་དེ་ཚུ་བདའ་མ་ཟུན་པས། ཁོ་ཡང་གནམ་མེད་ས་མེད་ཕོ་རྒནམ་ཞལ་དཀར་འདི་ཁྲབ་དང་འཁོར་གསུམ་འདི་ཚུ་དེ་ལས་ཏེ་ལྕེ་ཁྲབ་ཅན་ཟེར་དབྱིབས་སུ་ཅིག་སྦེ་གྱོན་སྦེ་ཧེ་མ་ཡར་ལས་ཁྲིམས་འདྲ་ཅིག་འབག་སྟེ་སྨོ་ལགས། རྟ་རྒྱུག་བཏང་ནི་ཨིན། མཚོན་ཆ་འབག་ད་མི་ཆོག་ལོ་ཟེར། ཨ་ནི་བཟུམ་འབདཝ་ད་ལུ་རྒྱ་ཚ་ཞལ་དཀར་ཡར་མགུ་ལས་ཐོན་ཡོདཔ་སྨོ་ལགས། ཁོ་ཉན་མ་བཏུབ་པར་ཏེ་ཨིན་ཅི་མིན་ཅི་ར་རྟ་རྒྱུག་བཏང་ཞིནམ་ལས་རྒྱལ་ཁབ་འདི་ལེན་ཚུགསཔ་འབད་ར་འབད་དགོ་ཟེར། ཕུང་པོའི་ཐོབ་ཤེས་ནི་མ་ཐོབ་རུང་འཛིང་སྟེ་ར་ཨིན་རུང་དམག་རྐྱབ་སྟེ་ར་ཨིན་རུང་དེ་ལས་ཏེ་བ་གཞན་ཚུ་ཕམ་བཏང་སྟེ་ར་ཨིན་རུང་ར་ཨ་ནི་གསེར་ཁྲི་འདི་ཁར་འདི་ཇོ་རུ་འདི་ཨིན་ཅི་མིན་ཅི་བཀལ་དགོ་ཟེར་ཡོད་ནི་འདི་གིས་བྱོལ་བཟུང་ནི་གི་རྩིས་རྐྱབ་སྟེ་ར་ཁོ་མ་ནི་མགུ་རུ་འཛིང་མས་པ་ཁོ། ད་ཨ་ནི་འབདཝ་ད་ལུ་ཏེ་གླིང་གི་ཁྲིམས་ནང་ཡང་མ་འགལཝ་ཅིག་སྦེ་དེ་ལས་ཏེ་ནང་ན་ལས་གོ་ཁྲབ་དང་ཁོ་རའི་གི་མཚོན་ཆ་འདི་ཏིག་ཏིག་སྦེ་ནང་ན་བཙུགས། དེ་འབདཝ་ད་ལུ་ཕྱི་ཁ་ལས་ཏེ་ཡིབ་སྦེ། ད་ཨ་ནི་སྦེ་འབདཝ་ད་ལུ་སྤྱིར་བཏང་གི་ཏེ་རྟ་རྒྱུག་བཏངམ་ད་ལུ་འབག་ནི་ལེགས་ཤོམ་མེད་ཟེར་སླབ་མས། རྟ་རྒྱུག་མི་ཐལ་སོང་མས། གཟུགས་ཁ་ལུ་མཚོན་ཆ་ཡང་བཏགས། དེ་ལས་གོ་ཁྲབ་འདི་ཚུ་གྱོན་འབད་བ་ཅིན་ཏེ་རྟ་གི་ལཱ་ཁག་རྐྱབ་ཟེར་ཨིན་མས་ལགས། ཏེ་དེ་ལས་རྒྱལ་ཁ་མི་ཐོབ་ཟེར་མས། ཨ་ནི་འབད་ནི་འདི་གིས་ཨིན་ཟེར་མས། ཨིན་རུང་རྒྱ་ཚ་ཞལ་དཀར་གྱི་རྟ་འདི་ཏེ་གཞན་དང་འགྲན་ཟླ་མེདཔ་ཅིག་འབད་ནི་འདི་གིས་འབག་ཐལ་བ་ར་ཡོད་དོ་མས། ད་ཨ་ནི་ཏེ་བྱོན་ཏེ་ཟེར་ཨིན་པས་ལགས། ཁོ་རའི་གི་མཚོན་ཆ་འདི་ནང་ན་ལུ་མར་ཡིབ་སྦེ་བཙུགས། ཨ་ནི་སྦེ་བྱོནམ་ད་ལུ་དེ་ལས་ཏེ་ཇོ་རུ་འདི་གིས་ཁོ་བདའ་ཟུན་མ་ཟུན་ཅིག་ཁ་ལས་རྒྱ་ཚ་ཞལ་དཀར་ཨིནམ་ཤེས་ཞིནམ་ལས་ད་རྒྱ་ཚ་ཞལ་དཀར་འདི་གནམ་མེད་ས་མེད་སྐྱེས་པ་ཕོ་གནམ་མེད་ས་མེད་དོན་ཧིང་དུག་ཁྲག་སྙིང་སྟོབས་ཆེ་དྲགས་ག་ལུ་ཡང་འདྲོག་ནི་མེདཔ་ཅིག་ཨིན་མས་པ་སྨོ་ལགས། གླིང་ལུ་ཡང་ཏེ་ཁོ་གནམ་མེད་ས་མེད་ཁོ་ཆ་བཞགཔ་མས། ཁོ་གནམ་མེད་ས་མེད་སྐྱེས་པ་ཕོ་ཅིག་ཨིན་པས། སྙིང་སྟོབས་ཆེ་དྲགས་སྦེ་ཨུ་དུམ་ཅིག་ཨིན་མས། ད་ཨ་ནི་འདི་ཇོ་རུ་འདི་གིས་ངོ་མ་ར་ཨིན་ན་ཟེར། ངེའི་ཕོ་རྒནམ་འདི་ནཱ་ང་བཅས་ར་གི་ནང་ན་འབདཝ་ད་ལུ་གླིང་གི་དཔའ་བརྟུལ་ཚུ་གི་མགུ་ལས་མར་འབདཝ་ད་ལུ་ཁོ་གནམ་མེད་ས་མེད་བཟའཝ་བཟའ་ས་ར་གནམ་མེད་ས་མེད་སྙིང་སྟོབས་ཆེ་དྲགས་དང་ཨ་ནེམ་སྦེ་ཏེ་བཙན་དྲགས་ཅིག་སྦེ་སྡོདཔ་ཨིན་མས། ཁོ་འདི་ངོ་མ་ར་ཨིན་ན། ཕྱི་གི་ཧང་སྒྲ་ཟེར་སླབ་མས་སྨོ་ལགས། ཕྱི་གི་དེ་སྦེ་སྐད་སྒྲ་ཙམ་བྱས་ནི་སྦེ་འཇིགས་སྒྲ་སྟོན་སྡོདཔ་ཨིན་ན། ངོ་མ་ར་དགྲ་རྐྱངམ་ཅིག་འོང་པ་ཅིན་ངེ་གི་ཕོ་རྒནམ་འདི་ལུ་སྟོབས་ཤུགས་ནུས་པ་དང་སྙིང་སྟོབས་འདི་ག་ཅི་བཟུམ་ཅིག་འདུག་ག་ཟེར་བལྟ་དགོ་པའི་ཐུགས་བཞེད་གནང་མི་ཤུལ་ད་དེ་ལས་ཏེ་ རྒྱ་ཚ་ཞལ་དཀར་གྱི་སྦོ་ལོགས་ཁར་མ་ལྷོདཔ་ཅིག་ཁར་ལུ་དེ་ལས་དོ་རུང་ཇོ་རུ་འདི་གིས་སྤྲུལ་པ་ཅིག་སྟོན་མི་ཤོ་མི་གནགཔོ་རྟ་གནགཔོ་གནམ་མེད་ས་མེད་སྦོམ་ཅིག་ལུ་སྤྲུལ་ཞིནམ་དེ་ལས་ཏེ་ནམ་མཁའ་ལུ་མར་ལུ་སྤྲིན་གནགཔོ་འཁྲིགས་དོ་བཟུམ་སྦེ་མཚོ་ལུ་དེ་ལས་ཏེ་གྱིབ་མ་ཕོག་དོ་བཟུམ་སྦེ་ཟེར་ཨ་ནེམ་ཅིག་ལུ་སྤྲུལ་ཞིནམ་འདྲ་ཤིག་ཤིག་ཅིག་ལུ་སྤྲུལ་ཞིནམ་ལག་པ་ལུ་ལྕགས་ཀྱི་སྤྲིན་དཀར་གནགཔོ་ཅིག་ནམ་མཁའ་ལས་ཕར་ལུ་སོབ་ས་ས་སྦེ་ཨ་ནི་བཟུམ་ཅིག་འབད་བ་ཅིན་རྒྱ་ཚ་ཞལ་དཀར་གྱི་སྦོ་ལོགས་ཁར་ལྷོདཔ་ཅིག་ཏེ་ཕྱག་དང་ཕུ་རྐྱབ་སྟེ་གི་སྦེ་གནམ་དང་ས་ཡང་གང་ས་ས་འབྲུག་གི་སྒྲ་ལྡིར་ཏེ་གི་ཕྱག་དང་ཕུ་རྐྱབ་སྟེ་གི་སྦེ་ཏེ་རྒྱ་ཚ་ཞལ་དཀར་གྱི་གདོང་གི་ཐད་རི་བ་རི་འགྱོ་ཐོན་ཡི་ཟེར་ཨིན་པས་ལགས། ད་ཨ་ནི་འགྱོཝ་ད་ལུ་རྒྱ་ཚ་ཞལ་དཀར་གྱིས་འགྱོཝ་ད་ལུ་རྒྱ་ཚ་ཞལ་དཀར་ག་ཅི་ཨིན་ན་ཟེར་ལོག་མར་རྒྱབ་ཁར་བལྟཝ་ད་འབད་བ་ཅིན་པ་མི་ཨ་ནེམ་གནམ་མེད་ས་མེད་རྟ་འདྲོག་པ་ལུ་མི་མི་འདྲོག་པ་ལུ་སྦེ་གཟི་བརྗིད་ཆེ་ཏོག་ཏོ་ཅིག་ཏེ་དེ་སྦེ་འོང་དེས་ཟེར་ཨིན་པས། ཏེ་རྒྱ་ཚ་ཞལ་དཀར་མནོ་བསམ་བཏང་ཡི་ཟེར་མས། ཝའི་ད་རེས་འདི་ནང་ལུ་དེ་བཟུམ་གྱི་མི་འདི་ག་ཡང་འོང་དགོཔ་ར་མེད། དེ་ནི་ཡང་ཅིན་བདུད་ཅིག་ར་ཨིན་དགོ་པས། ཡང་ཅིན་སྲིནམོ་ཅིག་ར་ཨིན། ཏེ་གླིང་དཀར་སྟོད་ལུ་དེ་བཟུམ་མ་པ་ལས་ར་མེད་ཟེར། ད་རེས་ང་བཅས་གླིང་དཀར་སྟོད་ཀྱི་རྟ་རྒྱུག་འདི་དགའ་སྤྲོ་ཡི་གི་རྟ་རྒྱུག་ཨིན་ཟེར་སླབ་མས། ཏེ་རྒྱལ་སྲིད་ཀྱི་དོན་དག་ལུ་རྟ་རྒྱུག་བཏང་མི་ཨ་ནི་གི་དོན་དག་ལུ་ནཱ་གི་མི་འདི་མེན་པས། བདུད་དང་སྲིནམོ་ག་ཨིན་ས་ཅི་རུང་ར་ང་བཅས་ལུ་གནོདཔ་བཀལ་ནི་གི་དོན་དག་ལུ་དམིགས་བསལ་སྦེ་ར་དེ་གི་ནང་དོན་ཉིད་ལས་དཔའ་བོ་རྒྱ་ཚ་ཞལ་དཀར་ང་ལུ་བརྙས་བཅོས་འབད་དགོ་གི་ལོ་རྒྱུས་ཨིན་པས་ཟེར། དེ་གི་གདོང་ལེན་འདི་འབད་མ་ཚུགས་པ་ཅིན་ང་དཔའ་བོ་རྒྱ་ཚ་ཞལ་དཀར་འདི་ཤི་སོང་རུང་འགྱོད་པ་མེད་ཟེར་མནོ་བསམ་བཏང་མི་ཤུལ་གྱི་ཅུང་ཕར་གཡུག་བཞག་མི་འདི་ཡར་བཏོན་མི་ཤུལ་ཁོ་རའི་གི་མཚོན་ཡ་གཟིག་བཀའ་དྲིན་ཟེར་མི་འདི་བཏོན་མི་ཤུལ་གྱི་ཅུང་འདི་གི་མགུ་ཏོ་འདི་ཕུ་སྦེ་འབད་མི་ཤུལ་དེ་ལས་ཏེ་གྲ་སྒྲིག་རྐྱབ་སྟེ་གི་སྦེ་ཁོ་གདོང་གི་མཆོངམ་ད་ལུ་དེ་ལས་སྒུག་སྡོད་ཅི་ཟེར་ཨིན་པས་ལགས། རྒྱ་ཚ་ཞལ་དཀར་འདི་རྟ་རྒྱུག་བཏང་ནི་རྟ་རྒྱུག་བཏང་ཕར་འགྱོ་ནི་བཞག་ཞིན་ན་སྦེ། ཨ་ནི་སྦེ་གདོང་བཟང་སྡོདཔ་ད་ལུ་དེ་ལས་དེ་ཤུལ་ལས་ར་མི་གནགཔོ་འདི་གིས་དེ་ལས་ཏེ་ཐེ་ཚོམ་མེད་པར་མཆོང་མི་ཤུལ་སྤྲིན་དཀར་འདི་སར་འོང་མི་ཤུལ་རྒྱ་ཚ་ཞལ་དཀར་གྱི་གདོང་ཁར་འོང་མི་ཤུལ་དེ་ལས་ཏེ་ཀླུ་ཆེན་འཇིགས་སྐྲག་ནང་སྦེ་བཏང་མི་ཨིན་པས་ཟེར་སླབ་མས། འོ་ཁོ་རེ་ཟེར་སླབ་དོ་བཟུམ་སྦེ་འབད་ཤུལ་ཡ་ཟེར། ཟངས་བྲག་དམར་པོའི་ནང་ཤེད་ནས། དམར་པོ་བཙན་གྱི་སྡེ་ཚོགས་མཁྱེན་ཟེར། ད་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཕ་འདི་བདུད་ཨིན་ཟེར་མས། མ་འདི་བཙན་ཨིན་ཟེར་མས། ཨ་ནི་ཕ་བདུད་འདི་དང་མ་བཙན་གཉིསཔོ་འདི་གཅིག་ཁར་ལུ་དེ་ལས་ཏེ་གཉེན་རྐྱབ་པའི་གི་སྲས་ང་ཨ་ནི་བེ་རི་ཉི་མ་རྒྱལ་མཚན་ཟེར་མི་འདི་ང་ཨིན་སྨ་རེ་ཟེར་སླབ་མས། ཁྱོད་ངོ་མ་ཤེསཔ་བཟུམ་ཅིག་འབད་བ་ཅིན། ད་ངེ་གི་ལོ་རྒྱུས་སླབ་དགོ་པ་ཅིན་ཨ་ནི་སྦེ་ཕ་འདི་བདུད་མ་འདི་བཙན་ཨིན་ཟེར་མས། ད་ལྟོ་ང་ར་བཟུམ་ཅིག་འབད་བ་ཅིན་ངེ་གི་ཕྱེད་ཀ་འདི་ཧོར་གྱི་བདུད་དང་གཅིག་ཁར་ལུ་ཧོར་དང་གཅིག་ཁར་ལུ་ལྟོ་ཚང་བསྡོམས་སྡོདཔ་ཨིན་ཟེར་སླབ་མས་ལགས། བདུད་དང་ཧོར་གྱི་དཔུང་འདྲེན་ཏེ་གི་སྦེ་དམག་གི་དཔུང་འདྲེན་ཏེ་ཨ་ནི་སྦེ་སྡོད་མི་ཅིག་ཨིན་ཟེར་ཨིན་པས་ལགས། ཕྱེད་ཀ་འདི་བདུད་དེ་བྱང་བདུད་དང་གཅིག་ཁར་ལུ་ལྟོ་ཚང་བསྡོམས་སྦེ་ཏེ་རེ་སྐབས་ཨ་ནི་བྱང་གི་བདུད་ཀྱི་དམག་གི་རུ་འདྲེན་འབད་སྡོད་མི་མི་ང་ཨིན་ཟེར། ཁྱོད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཁྱོད་མི་འདི་དཀརཔོ་རྟ་དཀརཔོ་ཁྱོད་ཚུར་ཉན་ཤིག་ཟེར་མས། ཁྱོད་ལུ་ལོ་རྒྱུས་དེ་སྦེ་སླབ་ནི་ཡོད་ཟེར་མས། ལོ་ན་ཧིང་གི་དགུན་གྱི་དུས་ཚོད་འདི་ནང་ལུ་ང་ཡར་རྒྱ་ཆེན་ཡོལ་མོ་གྲུ་གུ་ཟེར་མི་འདི་ཁ་ལུ་འབོ་འགྱོཝ་ད་ལུ་ཁྱོད་གླིང་གི་ལྕང་ལོ་སྟོན་པའི་གི་བུམོ་སེང་ལྕམ་འབྲུག་མོ་ཨིན་ཟེར་མི་གི་བུམོ་མོ་ར་རྐྱངམ་འབད་མི་ཅིག་འོང་ཡི་པ་ཡ་ཟེར། ཨ་ནི་སྦེ་ཐོན་སྦེ་སེང་ལྕམ་གྱིས་འདི་ཡང་བེ་རི་ཉི་མ་རྒྱལ་མཚན་ཟེར་མི་འདི་དང་ཕྱད་ཞིན་ན་སྦེ་གཏམ་དང་ལོ་རྒྱུས་སླབ་པའི་ལོ་རྒྱུས་ཅིག་ཡོདཔ་ད་སྨོ་ཤིག་ལགས། ཨ་ནི་སྦེ་ཐོན་ཡི་པ་ཡ་ཟེར། ད་ཨ་ནི་གི་སྦུག་ལས་ང་དང་མོ་ཕྱད་དེ་གི་སྦེ་ལོ་རྒྱུས་སླབ་ད་ལུ་ཏེ་མོ་གིས་སླབ་ཨིན་ཟེར་སླབ་མས། ང་གླིང་གི་བུམོ་ཡོད་ཆོག་མེད་ཆོག་ལྕང་ལོ་སྟོན་པ་གི་རྒྱལ་མཚན་གྱི་བུམོ་སེང་ལྕམ་ཟེར་མི་འདི་ང་ཨིན་ཟེར། དེ་འབད་ནི་འདི་གིས་ང་དང་མོ་བློ་ཕར་ཚུར་སླབ་པའི་གི་ལོ་རྒྱུས་ནང་མོ་གི་བུམོ་མོ་ར་མ་ཚད་ལྕང་ལོ་སྟོན་པའི་གི་རྒྱུ་ནོར་ལོངས་སྤྱོད་བསམ་ས་གཞི་དང་བཅས་པ་ང་ལུ་བྱིན་ད་ཡི་ཟེར། ངེ་གི་མོ་ར་ཡང་ངེ་གི་ཨམ་སྲུ་འབད་ནི་སྦེ་མོ་གི་རྒྱུ་ནོར་ལོངས་སྤྱོད་དེ་ལས་ང་ལུ་ཕུལ་ནི་སྦེ་ཁྱོད་ལུ་མགོ་འབུལ་འབདཝ་ཨིན་ཟེར། ལུས་འབུལ་མགོ་འབུལ་འབདཝ་ཨིན་ཟེར། ད་འདི་ལུ་དེ་ལས་ཏེ་ཁ་ཚིག་ལས་མི་འགལ་མནའ་ཚིག་ལས་མི་འགལ་ནི་གི་དོན་དག་ལུ་ང་བཅས་གཉིས་ཀྱི་བར་ན་ཀོ་ལུ་དེ་ལས་ཏེ་ཡི་གུ་བཞག་འབའ་གན་རྐྱལ་འདི་ཚུ་རྐྱབ་ཐིའུ་འདི་ཚུ་རྐྱབ་སྟེ་གི་སྦེ་ཡོདཔ་ཨིན་ཟེར། དེ་ལས་འདི་ར་མ་ཚད་དེ་ལས་ཏེ་དོ་རུང་གཏམ་དང་ལོ་རྒྱུས་ཀྱི་ནང་ན་ལུ་ངེ་གི་ཕ་གཞིས་ག་ཅི་མི་ནོར་འཁོར་དང་བཅས་པ་ཏེ་ངེ་གི་སེང་ལྕམ་གྱི་མོ་རའི་གི་བཟའ་ཚང་འཁོར་དང་བཅས་པ་དེ་ལས་རྒྱུ་ནོར་ལོངས་སྤྱོད་དང་བཅས་པ་ཨ་ནི་བེ་རི་ཉི་མ་རྒྱལ་མཚན་ངེ་གི་ལག་པར་ལུ་རྩིས་སྤྲོད་དེ་འབད་ཡ་ཟེར། ཏེ་ང་ཨ་ནི་སྒུག་སྟེ་ར་སྡོད་སྡོདཔ་ཨིན། ཉིནམ་ད་རིས་ཁར་ལྷོདཔ་ད་ལུ་ ཁྱེད་གླིང་གི་མི་ཆ་ཁྱབ་ཀྱིས་ངོ་ཤེས་དང་ཁྲེལ་མེད་པར་སྦ་དང་སྣ་ལས་རྒྱལ་གྱི་ལཱ་འབདཝ་ཨིན་པས། ང་ཨ་ནི་ཚུར་སྤྲོད་ནི་ཕར་བཞག། ད་རེས་དོ་རུང་ཁྱེད་ཀྱིས་ཨ་ནི་བཟུམ་སྦེ་འབད་དེ་སྨོ་ཟེར། ང་ཨ་ནི་གི་ལོ་རྒྱུས་འདི་ཧ་གོ་ཞིནམ་ལས་ད་རེས་ནཱ་འོངམ་ཨིན་ཟེར། མོ་ད་ལྟོ་ར་ངེ་གི་ལག་པར་སྤྲོད་ད་པ་ཅིན་ལོ་རྒྱུས་སླབ་དགོ་མི་སྦ་དང་སྣ་དང་འཁྲིལ་ཏེ་གི་སྦེ། དེ་མེན་པ་ཅིན་ང་སྒང་གསུམ་རོ་ཡིས་བཀང་ནི་ཅིག། གཤོང་གསུམ་ཁྲག་གིས་བཀང་ནི་ཅིག་ཟེར། སྒང་ཡོད་ཚད་ཅིག་རོ་གིས་བཀང་། གཤོང་ཡོད་ཚད་ཅིག་ཁྲག་གིས་བཀང་ཞིནམ་ལས་ཁྱེད་གླིང་དཀར་སྟོད་འདི་དུས་ཡུན་རིང་ཅིག་གི་ནང་ན་ལུ་ཉིནམ་ད་རེས་ར་ངེ་གི་མངའ་འོག་ལུ་བསྡུ་ནི་ཨིན་སྨ་རེ་ཟེར། ད་ཨ་ནི་འབད་མ་ཚུགསཔ་བཟུམ་ཅིག་འབད་བ་ཅིན་ང་བདུད་དང་ཧོར་གྱི་མི་མེན་མི་གི་རྟགས་ཨིན་གོ། གོ་ན་ན་ཡོད་དུས་ཅིག་མ་གོ་ལུགས་ལུ་འབྲེལ་བ་མེད་ཟེར། ཇོ་རུ་གི་སྤྲུལ་པ་བེ་རི་ཉི་མ་རྒྱལ་མཚན་འདི་གིས་གླུ་ཨ་ནི་སྦེ་བཏངམ་ད་ལུ་དེ་ལས་ཏེ་འབུམ་པའི་རྒྱ་ཚ་ཞལ་དཀར་འདི་གིས་སླབ་ཡི་ཟེར་མས་བེ་རི་ཉི་མ་རྒྱལ་མཚན་ལུ། ཡ་ཟེར། མ་འཚབ་ཤིག་ཟེར། མ་འཚབ་ཤིག་ཟེར། ཁྱོད་ཀྱི་བློ་འདི་ཧམ་པ་མཐོ་ར་མཐོ་ཡི་ཟེར་སླབ་མས། ལྕང་ལོ་སྟོན་པ་རྒྱལ་མཚན་དང་ཁོ་གི་རྒྱུ་ཁོ་སེང་ལྕམ་འཁོར་དང་བཅས་པ་ག་ར་ང་གླིང་གི་དཔའ་བརྟུལ་ང་རའི་གླིང་དཀར་སྟོད་ཀྱི་དཔའ་བརྟུལ་ཕོ་རྒནམ་དང་ནུ་གཅུང་གཞན་གྱི་ལག་པར་སྤྲོད་ནི་གི་མནོ་ས་ཡང་ར་མེད་ཟེར་སླབ་སོ་བ་གི་ཁྱོད་བཟུམ་མའི་གི་མི་བདུད་དང་ཧོར་གྱི་ལག་པར་སྤྲོད་ནི་སྤྲོད་ད་ཡི་ཟེར་སླབ་པ་ཅིན་ང་སྤོ་བོ་རྒྱ་ཚ་ཞལ་དཀར་ཤི་ཡི་གི་རོ་དང་འདྲ་ཟེར། ཁྱོད་ག་ཅི་ལོ་ང་བཅས་འབད་བ་ཅིན་ཁྱོད་ཚ་གྱང་མ་ལང་ཟེར་སླབ་དོ་བཟུམ་ཅིག། ཁྱོད་ཧམ་ཤེད་མ་མཐོ་ཤིག་ཟེར་སླབ་མས། ང་ལྕང་ལོ་སྟོན་པ་སེང་ལྕམ་འཁོར་དང་བཅས་པ་གླིང་གི་དཔའ་བརྟུལ་ཕོ་རྒནམ་དང་ནུ་གཅུང་གཞན་གྱི་ལག་པར་སྤྲོད་ནི་མནོ་ས་མེད་ཟེར། ཁྱོད་བཟུམ་མའི་གི་མི་བདུད་དང་ཧོར་ལ་སོགས་བཅས་པའི་གི་མི་ཁྱོད་ཀྱི་ལག་པར་སེང་ལྕམ་ལྕང་ལོ་སྟོན་པ་འཁོར་དང་བཅས་པ་སྤྲོད་ད་ཡི་ཟེར་བ་ཅིན་ང་སྤོ་བོ་རྒྱ་ཚ་ཞལ་དཀར་ཤི་ཡི་གི་རོ་དང་འདྲ་སྨ་རེ་ཟེར། ང་མི་མེན་མི་གི་རྟགས་ཨིན་ཟེར། དེ་འབདཝ་ད་ཁྱོད་ར་མ་འཚབ་པར་སྦེ་ཤི་ནི་ལུ་མ་འཚབ་པར་ངེ་གི་ལོ་རྒྱུས་འདི་ལུ་ནཱ་ཉན་ཤིག་ཟེར། མི་ཡུལ་ཤོན། ད་དེ་ལས་ཏེ་དེ་ལས་ཇོ་རུ་རྒྱ་ཚ་ཞལ་དཀར་འདི་གིས་དེ་ལས་ཏེ་ཇོ་རུ་གི་སྤྲུལ་པ་ཨ་ནི་འདི་ལུ་དེ་ལས་ཏེ་གླུ་ཅིག་བཏང་ཡི་ཟེར་མས། མི་འགྲོ་དཀོན་མཆོག་གསུམ་པོ་མཁྱེན་ཟེར། ཁ་འཛིན་མཛོད་དང་གོང་མ་ལྷ་ཟེར། ང་འདྲ་ང་ངོ་མ་ཤེས་བཟུམ་ཅིག་འབད་བ་ཅིན་ཁོ་རའི་གི་ཕོ་བྲང་འདི་མཁར་མི་འགྱུར་དངུལ་གྱི་ཁྲོ་ཚང་ཟེར་མི་འདི་ནང་ལས་ཁྲོ་རྫོང་ནང་ལས་དཔའ་མི་འགྱུར་དཔའ་བོ་རྒྱ་ཚ་ཞལ་དཀར་ཟེར་མི་འདི་ང་ཨིན་སྨ་རེ་ཟེར། ང་གིས་ཁྱོད་ལུ་ངེ་གི་རིགས་ཀྱི་བཤད་པ་རྐྱབ་དགོ་རྐྱབ་མི་དགོ་ག་ཟེར། རྐྱབ་དགོ་བཟུམ་ཅིག་འབད་བ་ཅིན་རྒྱ་ནག་རྒྱལཔོ་འདི་དེ་ཁ་ལས་ར་གནམ་མེད་ས་མེད་རོགས་རྒྱ་ནག་འདི་དབང་ཤུགས་སྟོབས་ཤུགས་ནུས་པ་དེ་ཁ་ལས་དང་ཕུ་ལས་ར་འདུག་ལགས། ད་ཨ་ནི་འབད་ནི་འདི་གིས་ང་བཅས་འབྲུག་ལུ་ག་ཅི་ཟེར་ན་རྒྱ་ནག་གི་ལོ་རྒྱུས་ལོག་ཅི་ར་ཐོན་ནི་འདུག། ད་ག་དེ་སྨོ་ཟེར་བ་ཅིན་ཤར་རྒྱ་ནག་རྒྱལ་པོའི་གི་སྲསམོ་གསུམ་ཡོད་ཟེར་སླབ་མས། སྲསམོ་གསུམ་ལས་སྲསམོ་ཆེ་བ་འདི་གི་མིང་འདི་ལྷ་དཀར་སྒྲོལ་མ་ཟེར་སླབ་ཨིན་ཟེར་མས། ཨ་ནི་འདི་ཡབ་སེང་བློན་རྒྱལ་པོའི་གི་མནའམ་སྦེ་ལེན་ལེནམ་ཨིན་སྨ་རེ་ཟེར་སླབ་མས། ཨ་ནི་ག་སྨོ་ཟེར་བ་ཅིན་ད་ལྟོ་རྒྱ་ཚ་ཞལ་དཀར་ངེ་གི་རྒྱ་ཚ་ཞལ་དཀར་ངེ་གི་ཨ་མ་འདི་ཨ་ནི་ཨིན་ཟེར་སླབ་མས། རྒྱ་ནག་རྒྱལ་པོའི་གི་སྲསམོ་འབྲིང་འདི་བཟུམ་ཅིག་འབད་བ་ཅིན་ག་ཟི་ལྷ་མོ་ཟེར་སླབ་ཨིན་ཟེར་མས། ཨ་ནི་ཧོར་གུར་དཀར་རྒྱལ་པོའི་གི་བཙུནམོ་ཨིན་ཟེར་མས། ཨ་ནི་ཏེ་ཡར་གུར་དཀར་དང་གི་དམག་རྐྱབ་ད་གི་ཐོན་ཡོདཔ་སྨོ་ལགས། ད་ཨ་ནི་རྒྱ་ཚ་གི་སྤུན་ཆ་ཅིག་རྒྱ་ཚ་ཁོ་ར་གིས་བཀྲོངས་ད་ཨིན་མེན་ན། ཏེ་ཨ་ནི་མི་གནམ་མེད་ས་མེད་ང་རྒྱལ་ཅན་ཅིག་མས་པ་རྒྱ་ཚ་འདི། ད་ནི་ཡ་ནི་མེནམ་ཅིག་ཁོ་རའི་གི་ཏེ་སྤུན་ཆ་མས། ཏེ་ང་ཁྱོད་དང་ང་སྤུན་ཆ་ཨིན་ཟེར་སླབ་རུང་ཁོ་གིས་བཞག་མ་བཏུབ་པ་སྨོ་ལགས། ད་ཨ་ནི་གུར་དཀར་རྒྱལ་པོའི་བཙུནམོ་ཨིན་ཟེར་སླབ་མས། ཨ་ནི་འདི་ད་ལྟོ་ཧོར་ལུ་ཡོད་མི་གི་སྲས་ལྷ་བུ་ལྷ་བུ་ལེགསཔ་ཟེར་མི་འདི་འཁྲུངས་ཏེ་ཡོད་ཟེར་སླབ་མས། ད་རྒྱ་ནག་རྒྱལ་པོའི་སྲསམོ་ཆུང་ཤོས་འདི་འཇང་ལུ་ཡོད་ཟེར་མས། འཇང་བཟའ་མེ་ཏོག་སྒྲོན་ཟེར་སླབ་ཨིན་ཟེར་མས། ཨ་ནི་འཇང་ས་ཐམ་རྒྱལ་པོའི་གི་བཙུནམོ་ཨིན་ཟེར་སླབ་མས། ཏེ་ཨ་སྲས་ཉི་ཁྲི་དཀར་ཆེན་ཟེར་མི་ཅིག་ཐོན་ཡོདཔ་སྨོ། ཧོར་དང་གཅིག་ཁར་དམག་རྐྱབ་ད་ཨ་ནི་འཁྲུངས་མི་གི་ཨ་མ་ཨིན་ཟེར་སླབ་མས། ད་ཨ་ནི་འབདཝ་ད་ལུ་རྒྱ་ནག་རྒྱལ་པོའི་སྲས་གསུམ་ལས་སྲསམོ་གསུམ་འདི་རྒྱལ་ཁབ་སོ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 ་ནང་ལུ་མནའམ་སྦེ་བཏངམ་ད་ལུ་དེ་ལས་བུ་གསུམ་འཁྲུངསམ་ད་ལུ་བུ་གསུམ་འདི་དེ་ལས་ཏེ་རྒྱ་ཚ་ཉི་ཁྲི་ལྷ་བུ་ཟེར་ཨ་ནི་གསུམ་འདི་ཨིན་སྨ་རེ་ཟེར། ཨ་ནི་ང་བཅས་གསུམ་འདི་རྒྱ་ནག་རྒྱལ་པོའི་གི་ཚ་བོ་ཨིན་ཟེར་སླབ་མས། ང་ཡང་རྒྱ་ནག་རྒྱལ་པོའི་གི་ཚ་བོ་ཨིན་ཟེར་མི་རྒྱུད་པ་རྒྱ་ནག་ཨིན་ཟེར་སླབ་ལོ་རྒྱུས་མས། དེ་བཟུམ་སྦེ་རྟ་འབད་ཟེར་ཅི་རུང་ར་རྟ་འཇིག་རྟེན་ནང་ལུ་མ་གྲགས་མི་གི་རྟ་ཁྱད་དུ་འཕགས་རྟ་བྱ་བརྒྱ་ཆུ་བརྒྱ་རྨ་བརྒྱ་ཟེར་གསུམ་ཡོད་ཟེར་མས། ཨ་ནི་རྒྱ་ནག་ཡུལ་གྱི་ཁྱད་དུ་འཕགས་པའི་གི་རྟ་ཨིན་ཟེར་སླབ་མས། ད་ཨ་ནི་གི་རྟ་གསུམ་གྱི་གྲས་ཁ་ལས་རྟ་བྱ་བརྒྱ་ཟེར་མི་འདི་ད་ལྟོ་རྒྱ་ཚ་ཞལ་དཀར་ང་གིས་ཞོན་སྡོད་མི་ངེ་གི་རྟ་འདི་ཨིན་སྨ་རེ་ཟེར་སླབ་མས། རྟ་ཆུ་བརྒྱ་འདི་འཇང་སྲས་ཀྱི་ཆིབས་རྟ་སྦེ་ཡོད་ཟེར་མས། འཇང་སྲས་གཡུ་ཁྲི་གུང་རྗེ་གི་ཆིབས་རྟ་སྦེ་ཡོད་ཟེར་སླབ་མས། རྟ་རྨ་བྱ་ཟེར་མི་འདི་ཧོར་ལུ་ཡོད་ཟེར་སླབ་མས། ཨ་ནི་ཧོར་གུར་དཀར་གྱི་སྲས་ལྷ་བུ་ལེགས་པའི་གི་ཆིབས་རྟ་སྦེ་ཡོད་ཟེར། ད་དེ་བཟུམ་སྦེ་རྒྱ་ནག་གི་ཁྱད་དུ་འཕགས་པའི་གི་མཚོན་ཆ་གསུམ་ཡོད་ཟེར་མས། གྱི་ཅུང་མཚོན་ནི་ཡ་ཟི་གུང་ཟི་ཨ་ཟི་ཟེར་གསུམ་ཡོད་ཟེར་མས། ཨ་ནི་རྒྱ་ནག་རྒྱལཔོ་གིས་ང་བཅས་ཁོ་རའི་གི་སྲསམོ་ སྲསམོ་གསུམ་ལས་སྲས་གསུམ་འཁྲུངསམ་ད་ལུ་དེ་གིས་གསོལ་རས་བཟུམ་ཅིག་སྦེ་ཏེ་གནང་གནངམ་ཨིན་ཟེར་སླབ་མས་ལགས། ད་ཨ་ནི་འབདཝ་ད་ལུ་དེ་ལས་གནང་གནངམ་ཨིན། ད་ཨ་ནི་གི་གྲལ་ཁ་ལས་མཚོན་ཆ་རྒྱ་ནག་གི་མཚོན་ཆ་ཡ་ཟི་དུ་རེ་འབར་བ་ཟེར་མི་འདི་གནང་གནངམ་ཨིན་ཟེར་སླབ་མས། ཨ་ནི་ད་ལྟོ་ད་ཨ་ནི་མཚོན་གསུམ་གྱི་གྲལ་ཁ་ལས་མཚོན་ཆ་ཨ་ཟི་དུ་རེ་འབར་བ་ཟེར་མི་འདི་ད་ལྟོ་ཧོར་གྱི་རྒྱལ་ཁབ་ནང་ཡོད་མི་གི་ཨ་ནི་ཤན་པ་རྨེ་རུ་རྩེ་གི་ལག་པ་ལུ་ཡོད་ཟེར་མས། ཨ་ནི་མཚོན་ཆ་འདི་ཤན་པ་གི་ལག་པ་གི་མཚོན་ཆ་འདི་སྟ་རེ་འདི་དང་གྱི་ཅུང་འདི་འབདཝ་ད་ཨ་ནི་གཉིས་གཞན་དང་མ་འདྲཝ་སྦེ་སྟོབས་ཤུགས་ནུས་པ་དང་ཡོད་མི་འདི་ད་ཨ་ནི་གི་ཡོད་མི་ཨ་ནི་ཤན་པ་གི་ལག་པ་ལུ་ཁོ་ར་སྟོབས་ཤུགས་འདུག་ཟེར་སླབ་སོ་བའི་གི་ཁོ་གི་ལག་པ་གི་མཚོན་ཆ་འདི་གི་གཅིག་ཨ་ནི་སྟ་རེ་འདི་དང་གྱི་ཅུང་གཉིས་འདི་ཏེ་གཞན་དང་འགྲན་ཟླ་མེདཔ་ཅིག་ཡོད་མི་འདི་ཨ་ནི་མས། ཨ་ནི་ཨིན་ཟེར་སླབ་མས་ལགས། དེ་ལས་གུར་གཟིགས་ཨ་ནི་ཟེར་མི་འདི་ད་ལྟ་སྨུག་པོ་ལྗང་ལུ་ཡོད་ཟེར་སླབ་མས། ལྗང་པོ་གཡུ་ལ་ཐོག་བཞུགས་ཟེར་མི་ཅིག་ཡོད་པས། ཨ་ནི་ལུ་ཏེ་ཁོ་ཡང་གླིང་གི་དཔའ་བརྟུལ་གྱི་གྲངས་སུ་ཚུད་པས། ཁོ་ཡང་ཡོད་ན་མེད་ན་ཅིག་ཨ་ནི་ཤན་པ་རྨེ་རུ་རྩེ་བཟུམ་སྦེ་འདན་མ་བྱང་ཁྲ་བཟུམ་སྦེ་སྟོབས་དང་ནུས་པ་ཡོད་མི་ཅིག་ཨ་ནི་ལྗང་པོ་གཡུ་ལ་ཐོག་བཞུགས་ཀྱི་ལག་པར་ཡོད་ཟེར་སླབ་མས་ལགས། ད་གསུམ་པ་རྣོ་ལྕགས་ཡར་སེང་བཀའ་དྲིན་ཟེར་མི་འདི་ཨ་ནི་ང་རའི་གི་ཨ་རྒས་རྒྱ་ནག་རྒྱལཔོ་གིས་མི་ང་ལུ་གནང་གནངམ་ཨིན། ད་ལྟོ་ངེ་གི་ལག་པར་ཡོད་མི་འདི་ཨ་ནི་ཨིན་སྨ་རེ་ཟེར་སླབ་མས་ལགས། ཨ་ནི་མཚོན་ཆ་འདི་རང་གི་ལག་པར་ཡོད་དེ་གིས་སྦེ་རང་གི་གློ་བ་ལུ་བཏགས་བཞག་པ་ཅིན་རང་གི་སྲོག་སྐྱབས་པའི་གི་ཁེབས་ལེན་ཨིན་ཟེར་མས། སྲོག་གི་སྲོག་སྐྱབས་ཨིན་ཟེར་སླབ་མས། ཕྱག་ཞིནམ་ལས་དགྲ་རྐྱངམ་ཅིག་གི་མགུ་ལུ་བླུག་དགོ་པ་ཅིན་དགྲ་གི་མགུ་ཏོ་ཐལ་བ་ལུ་གཏོར་དགོ་མི་གི་མཚོན་ཆ་ཨིན་སྨ་རེ་ཟེར་སླབ་མས། དེ་དེ་ཚུན་ཚོད་ནུས་པ་ག་ཅི་སྦེ་ཡོད་གོ་སྨོ་ཟེར་བ་ཅིན་ཨ་ནི་མཚོན་ཆ་འདི་ཚུ་བརྡུང་མི་གི་འདི་ར་མི་མེན་ཟེར་མས། ང་བཅས་མི་ཐེའུ་རང་ཚུ་གིས་བརྡུང་དོ་ཨིན་ཟེར་མས། ཨ་ནི་ཐེའུ་རང་གི་མགརཝ་འདི་ཚུ་གིས་བརྡུང་དོ་ཨིན་ཟེར་མས། ཏེ་ཟླ་བ་མར་ངོ་ལུ་གནག་དུང་ནང་སྦེ་ཨ་ནི་སྦེ་བརྡུང་དོ་བརྡུང་མི་མི་མ་ཡིན་ཐེའུ་རང་གི་ལག་ཆ་ཨིན་དོ་མས། ཨ་ནི་འབད་ནི་འདི་གིས་མར་ངོ་གསུམ་ལ་གནག་དུང་བྱས་ཟེར། ཡར་ངོ་གསུམ་ལ་དཀར་དུང་སྦེ་ཨ་ནི་སྦེ་བརྡུང་དོ་ཨིན་ཟེར། ད་ནཱ་ལས་མར་ཁོ་རའི་གི་གྱི་ཅུང་དང་ཨ་ནི་ཚུ་གི་བཤད་པ་འདུག། ད་འདི་ཚུ་སླབ་མི་དགོ་པས་ལགས། གྱི་ཅུང་བཤད་པ་ལེ་ཤ་མས། ཨ་ནི་བཟུམ་གྱི་གྱི་ཅུང་འདི་ངེ་གི་ལག་པར་ཡོད། ད་གྱི་ཅུང་འདི་གཡུགཔ་བཟུམ་ཅིག་འབད་བ་ཅིན་གྱི་ཅུང་གཡུག་དོ་གཡུགཔ་མེན་སྨ་རེ་ཟེར་མས། གྱི་མེ་འབར་དོ་བཟུམ་སྦེ་ཡོད་གོ་ཟེར་སླབ་མས་ལགས། མདང་དགྲ་ཡི་གི་མདང་རྐྱངམ་ཅིག་གི་གློ་བ་དང་མཆིནམ་ཟ་མི་གི་གྱི་ཨིན་སྨ་རེ་ཟེར་སླབ་མས། ཨ་ནི་བཟུམ་མའི་གི་མི་དང་ཨ་ནི་བཟུམ་མའི་གི་མཚོན་ཆ་གི་གདོང་ཁ་ལུ་མི་ཁྱོད་བཟུམ་ཐུག་པ་ཅིན་འདི་ང་དགའ་ཤོས་དེ་ར་ཨ་ནི་ཨིན་ཟེར་སླབ་མས། མི་ང་བཟུམ་སྐྱེས་པ་ཕོ་ང་བཟུམ་ཅིག་དང་ལག་པར་ཡོད་མི་གི་མཚོན་ཆ་ཨ་ནི་བཟུམ་ཅིག་གི་གདོང་ཁ་གི་མི་འདི་ཟ་ཟཝ་མེད་མི་ཅིག་དང་ཅོག་ཅོག་ཅིག་ཚུད་པ་ཅིན་འདི་ཁུངས་ག་ནི་མེད་ཟེར་མས། ལག་པར་ཡོད་མི་གི་མཚོན་ཆ་དང་མཚོན་ཆ་འབག་མི་གི་མི་འདི་ལུ་ཟ་ཟཝ་ཨ་ནི་བཟུམ་ཅིག་ཡོདཔ་ད་ལུ་དེ་དང་བསྟུན་ཏེ་སྦེ་གི་ད་རེས་ངེ་གི་གདོང་ཁར་ཐུག་མི་གི་མི་སྐྱེས་པ་ཕོ་ཁྱོད་བཟུམ་ཅིག་ཐུག་པ་ཅིན་དགའ་ཤོས་དེ་ར་ཨ་ནི་ཨིན་ཟེར་ཨིན་མས་ལགས། ཕར་གྱི་འདི་ཚ་ཁ་མ་ཚུད་པ་ཅིན་ང་དེ་དང་གཅིག་ཁར་ལུ་ཁ་ར་སླབ་དགོ་མ་ནི་མས་ཟེར་མས། ཕར་གྱི་འདི་ཚ་ཁ་ཚུདཔ་ཅིག་ཡོད་པ་ཅིན་ཨ་ནི་དང་གཅིག་ཁར་འདི་གང་དང་གང་བྱེད་རྐྱབ་ནི་གི་མནོ་བསམ་འདི་ང་ཡོད་ར་ཡོད་པས་ཟེར་སླབ་མས། དེ་འབད་ནི་འདི་གིས་ང་ཡང་གནམ་མེད་ས་མེད་སེམས་དགའ་ཡི། ཁྱོད་དང་གདོང་ཁ་རྐྱབ་ནི་འདི་གིས། ད་རེས་ཁྱོད་དང་ང་བཅས་གཉིས་འདི་ཟེར་སླབ་མས། བེ་རི་ཉི་མ་རྒྱལ་མཚན་ཁྱོད་དང་གླིང་གི་དཔའ་བོ་རྒྱ་ཚ་ཞལ་དཀར་ང་བཅས་གཉིས་ཀྱི་བར་ན་ཀོ་ལུ་ད་རེས་འབདན་བར་ན་ཀོ་ལུ་གླུ་མ་འདི་མ་གཏོགས་ཅིག་ལུ་ཁ་ཕྱེ་མི་ལོ་ཆ་རོགས་འབད་མི་ལོ་ཟེར་ག་ཡང་མིན་འདུག་ཟེར་ཨིན་པས་ལགས། དེ་ལས་ང་བཅས་ར་གཉིས་ཀྱི་ཁྲག་འཐུང་མི་འདི་ས་མ་གཏོགས་ཅིག་ལུ་ག་ཡང་མིན་འདུག་ཟེར་མས། ལྟདམོ་བལྟ་མི་འདི་ནམ་མཁའ་ལས་མར་གྱི་གནམ་ཧོནམ་འདི་མ་གཏོགས་ཅིག་ལུ་ག་ཡང་མིན་འདུག། ད་རེས་འབདན་ཚ་ཁ་ར་ཚུད་ཅི། ང་བཅས་གཉིས་དེ་ལས་ཏེ་བལྟ་གེ་ཟེར་སླབ་མས་ལགས། ལྕགས་ཨིན་སིང་སིང་ཅིག་དང་རྡོ་ཨིན་ཀྲག་ཀྲག་ཅིག་ཏེ་ཚར་ཅིག་བལྟ་ར་བལྟ་གེ་ཟེར། དོ་རུང་ཁྱོད་ཀྱིས་སེམས་ཁར་བཞག་སྨ་རེ་ཟེར་སླབ་མས། ལྕང་ལོ་སྟོན་པ་རྒྱལ་མཚན་དང་ཁོ་རའི་གི་བུམོ་ཁོ་རའི་གི་རྒྱུ་ནོར་མི་ནོར་འཁོར་དང་བཅས་པ་ང་དགྲ་བྱམས་ཆེན་ཁྱོད་བཟུམ་གྱི་ལག་པར་སྤྲོད་ནི་འདི་ཕར་བཞག། ང་རའི་གི་གཉེན་གྱི་གླིང་གི་གཉེན་ཉེཝ་གླིང་གི་དཔའ་བརྟུལ་འདི་ཚུ་གི་ལག་པར་ཡང་མི་སྤྲོད་ཟེར་མནོ་བསམ་བཏང་སྟེ་སྡོདཔ་ཨིན། ང་གིས་སླབ་མི་གི་གཏམ་འདི་གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལུ་འགྲེལ་བ་མེད་ཟེར། ཨ་ནི་གསུངས་པའི་སྦེ་ཞིནམ་རྒྱ་ཚ་ཞལ་དཀར་འདི་གིས་ཐེ་ཚོམ་ག་ནི་མེད་པར་སྦེ་ཏེ་ཡ་ཟི་བཀའ་དྲིན་འདི་ཐེངས་མ་གཅིག་ཤུགས་ཏེ་གི་སྦེ་ཚུར་བླུགསཔ་ད་འབད་བ་ཅིན་ཏེ་རེག་ནི་འདི་ཕར་བེ་རི་ཉི་མ་རྒྱལ་མཚན་ཁར་རེག་ཅི་ཟེར་མས། རེགཔ་ད་ལུ་བར་ན་ཀོ་ལུ་བར་ན་སྟོངམ་ལུ་ཕར་གཡུག་དོ་བཟུམ་སྦེ་འགྱོཝ་མ་གཏོགས་ཅིག་ལུ་གྱི་ཅུང་འདི་ཕར་ག་ཏེ་རེག་པའི་གི་ཤུལ་མིན་འདུག་ཟེར་མས། ཨ་ནི་སྦེ་འབད་བ་ཅིན་ཐོལ་ཐོལ་ལས་ར་ཇོ་རུ་འདི་གི་སྤྲུལ་པ་འདི་ཕར་ཤི་སྦེ་ཞིནམ་བེ་རི་ཉི་མ་རྒྱལ་མཚན་འདི་ག་ཏེ་མེད་པར་ཇོ་རུ་ཁོ་ར་འདི་ནང་ལུ་དེ་ལས་ཏེ་བཀྲོངས། ཨ་ནི་སྦེ་ཐོན་མི་ཤུལ་ཇོ་རུ་འདི་གིས་རྒྱ་ཚ་ཞལ་དཀར་ལུ་སླབ་ཨིན་ཟེར་མས། ཨ་ཕོ་རྒནམ་ཟེར། ཨ་ཕོ་རྒནམ་ཁྱོད་རྩ་འགེངས་འདི་རྩ་འགེངས་ར་མེན་མནོ་བསམ་བཏང་ནི་མིན་ནུག་སྨ་རེ་ཟེར། ཁྱོད་ངེ་གི་སྤྲུལ་པ་ཨ་ནེམ་ཅིག་ལུ་གདོང་ལེན་འབད་ནི་མནོ་བསམ་བཏང་མི་སྨོ་ཟེར། ཁྱོད་ངེ་གི་སྤྲུལ་པ་ལུ་གདོང་ལེན་འབད་ག་ཅི་འབད་ནི་ཟེར། ང་ཁྱོད་ཀྱི་གླིང་གི་དཔའ་བརྟུལ་ཆ་ཁྱབ་དང་དགྲ་བྱང་ཕྱད་འདི་ཚུ་གིས་ཨ་ནི་སྦེ་གདོང་བཟང་འོང་པ་ཅིན་ཁྱོད་ཀྱིས་ངོས་ལེན་ག་དེ་སྦེ་འབད་ཚུགས་ག་ཟེར་མནོ་བསམ་བཏང་འོང་པས་ཟེར། གཅིག་གི་ཁ་ཐུག་ལས་ང་བཅས་རའི་གླིང་གི་དཔའ་བརྟུལ་ཕོ་རྒནམ་དང་ནུ་གཅུང་ཚུ་གི་བར་ན་ཁོང་ལུ་གནམ་མེད་ས་མེད་འཐབ་འཛིང་སྟབས་མ་བདེཝ་ལེ་ཤ་འོང་ནི་མས་ཟེར། ད་མ་ནི་བུམོ་འདི་གི་སྐོར་ལས་གླིང་གི་གསེར་ཁྲི་འདི་གི་སྐོར་ལས་གླིང་གི་རྒྱུ་ནོར་འདི་གི་སྐོར་ལས་སྦེ་དེ་ལས་ང་བཅས་ར་གླིང་གི་སྐུ་འཁོར་ཆ་ཁྱབ་ནང་ན་མ་འཆམ་མ་གསེར་ཁྲི་གི་སྐོར་ལས་མ་འཆམ། རྒྱུ་ནོར་གྱི་སྐོར་ལས་མ་འཆམ། དེ་ལས་ང་བཅས་ར་ཨམ་སྲུ་གི་སྐོར་ལས་མ་འཆམ། ཨ་ནི་བཟུམ་གྱི་དོགས་པ་རོགས་མི་གཞན་ལུ་མེན་པར་ད་ལས་ང་བཅས་ར་ཆ་ཁྱབ་ལུ་ཨ་ནི་བཟུམ་གྱི་སྟབས་མ་བདེཝ་ལེ་ཤ་ཐོན་ནི་ཨིན་མས་ཟེར་མནོ་བསམ་བཏང་སྟེ་གིས་སྦེ་ང་རྟ་རྒྱུག་མ་བཏངམ་འོང་མི་ཨིན་ཟེར། ཕོ་རྒནམ་ཁྱོད་ར་རྒྱུག་སོང་ཟེར། ངེ་གི་རེ་བ་འདི་ར་ཁྱོད་ཀྱིས་རྒྱུག་ཞིནམ་ལས་གསེར་ཁྲི་འདི་ཁྱོད་ཀྱིས་མནན་ད་པ་ཅིན་ང་དགའཝ་མགྱོགས་ཤོས་ར་ཨ་ནི་ཟེར་མནོ་བསམ་བཏང་སྡོད་པའི་ཨིན་ཟེར། ང་འདི་མི་རྒྱུག་སྨ་རེ། ད་ཕོ་རྒནམ་ཁྱོད་ར་ཁྱོད་ཀྱི་སེམས་ཁ་ལུ་ཨ་ནི་སྦེ་འདུག་གསེར་ཁྲི་མནན་ནི་གི་ཨ་ནི་ཡོད་ནི་མནོ་བསམ་བཏང་ད་པ་ཅིན་འདི་ཁོ་རྒྱུ་འདུག་འདི་གལ་ཆེ་ཟེར་མནོ་བསམ་བཏང་ད་པ་ཅིན་ཁྱོད་ར་རྒྱུག་ཟེར། ད་ཇོ་རུ་ང་འདི་མི་དགོ་མས། ང་ལུ་འདི་གསེར་ཁྲི་མི་དགོ། ས་གཞི་མི་དགོ། ཨམ་སྲུ་མི་དགོ། ང་ལུ་རྒྱུ་ནོར་ལོངས་སྤྱོད་མི་དགོ་ཟེར་ཞིནམ་དེ་ལས་འདི་ཇོ་རུ་འདི་གིས་རྟ་ལས་བབས་སྦེ་འབད་ཞིནམ་ཁོ་རའི་གི་གདན་ཅིག་ཡོད་ཟེར་མས། ཨ་ནི་འཐེན་སྦེ་འབད་ཞིནམ་དེ་ཁ་ལུ་གོ་ལ་དེ་ཕར་གཟུགས་ཁ་ལུ་གོ་ལ་རབ་ཏུ་ཅིག་གྱོན་ནི་མིན་འདུག་ས། དེ་ཕར་ཕུད་སྦེ་འབད་ཞིནམ་གྱི་ཏོ་རི་རི་སྦེ་ང་འུ་སྡུག་འདྲིས་མ་ཚུགས་ཟེར། ཚབ་ཚིག་འདྲིས་མ་ཚུགས་ཟེར་ཞིནམ་གོ་ལ་དེ་ཕུད་སྦེ་འབད་ཞིནམ་ཨ་ནཱ་ལས་ཉལ་སྦེ་སྡོད་ད་ཡི་ཟེར་སླབ་མས། ཡོད་དོ་དོ་སྦེ། ད་དེ་ལས་སྡོད་པའི་སྒང་ལས་རྒྱ་ཚ་ཞལ་དཀར་འདི་གིས་འབུམ་པའི་རྒྱ་ཚ་ཞལ་དཀར་གུ་རུ་ཕོ་རྒནམ་ཨ་ཇོ་རུ་ཟེར། ཨ་ཁུ་ཇོ་རུ་རིན་པོ་ཆེ་ཟེར། ཁྱོད་དེ་སྦེ་མ་འབད་ཟེར། ཁྱོད་དགོངས་པ་དེ་ལས་འདི་མཐོ་ར་མཐོ་ཟེར་སླབ་མས། ཁྱོད་ཀྱིས་ངེ་གི་ཏེ་ཉམས་སད་སད་དེ་གིས་སྦེ་ངེ་གི་ཕོ་ཚོད་དེ་སྦེ་བལྟ་དགོཔ་མིན་འདུག་ཟེར། ཁྱོད་ཇོ་རུ་འདི་ལྷ་དང་བླ་མ་གི་ལུང་བསྟན་དང་འཁྲིལ་ཏེ་གིས་སྦེ་བསྐོས་གནང་གནངམ་ཨིན་ཟེར། དེ་ཚུ་ལུ་ག་ཏེ་ལས་མནོ་བསམ་བཏང་ཟེར་ཅི་རུང་ར་ཁྱོད་གསེར་ཁྲི་མནན་ཏེ་གིས་སྦེ་མ་འོངས་པ་ནང་ལུ་ཕྱོགས་བཞི་གི་བདུད་ཆེན་བཞི་འདི་ཚུ་དམ་ལ་བཏགས་ཟིལ་གྱིས་མནན་སྦེ་འབད་དགོ་ཟེར། ད་ཨ་ནི་བཟུམ་སྦེ་ཏེ་ཕྱོགས་བཞི་གི་བདུད་ཆེན་བཞི་གི་ཟིལ་གྱིས་མནན། དེ་ལས་འདི་བཏུལ་བའི་སྐབས་ལུ་རང་ལུ་དབང་ཚད་ཅིག་ཨ་ནི་སྦེ་མེད་པ་ཅིན་ཏེ་ལཱ་ཁག་ཨིན་སྨ་རེ་ཟེར། ས་གཞི་སྐྱོང་ནི་ལུ་ལཱ་ཁག་ཨིན། རྒྱལ་ཁབ་སྐྱོང་ནི་ལུ་ལཱ་ཁག་ཨིན་ཟེར། ཏེ་ཁྱོད་ཀྱིས་དེ་སྦེ་སྡོད་ད་པ་ཅིན་ལྟ་མ་ལྷ་དང་བླ་མའི་ལུང་བསྟན་དང་འཁྲིལ་ཏེ་གིས་སྦེ་ཁྱོད་ནཱ་བཏང་མི་འདི་ལྟ་མ་བླ་མའི་གི་ཞབས་ཏོག་ཡང་འབད་མ་ཚུགས། བསྟན་པ་གི་ཞབས་ཏོག་ཡང་འགྱོ་མ་ཚུགས། སེམས་ཅན་གྱི་འགྲོ་དོན་ཡང་མེདཔ་སྦེ་འགྱོ་འོང་། ཁྱོད་ཀྱིས་དེ་སྦེ་འབད་ནི་མི་འོང་ཟེར། དེ་འོ་དེ་ད་ཁྱོད་ཀྱིས་མནོ་བསམ་གཞན་མི་འདི་ཚུ་ཕར་བཏང་ཞིནམ་ལས་ད་གསེར་ཁྲི་མནན་ནི་གི་མནོ་བསམ་བཏང་ཟེར། ད་ང་ལུ་འདི་གསེར་ཁྲི་མི་དགོ་ཟེར། ཕོ་རྒནམ་རྒྱ་ཚ་ཞལ་དཀར་ང་ལུ་གསེར་ཁྲི་མི་དགོ། སེང་ལྕམ་ཡང་ང་དགོ་ནི་གི་རེ་བ་ར་མེད་ཟེར། ག་དེམ་ཅིག་སྦེ་རྟ་རྒྱུག་བཏང་སྟེ་གིས་སྦེ་སྟབས་ལེགས་སྟེས་དབང་གིས་སྦེ་ང་གིས་ཐོབ་ཐོབ་རུང་ང་གསེར་ཁྲི་ཁྱོད་ལུ་ཕུལ་ནི་ཨིན། སེང་ལྕམ་འདི་ཁྱོད་ལུ་ཕུལ་ནི་གི་མནོ་བསམ་ཨིན། ང་ཡང་ད་རིས་ཨ་ནི་སྦེ་རྟ་རྒྱུག་བཏང་མི་འདི་ར་ཁྱོད་ཀྱི་དོན་དག་ལུ་སྦེ་འབདཝ་ཨིན། ཁྱོད་ཀྱིས་དེ་སྦེ་མ་སྡོད་ཟེར། ང་བཅས་ར་སླབ་ནི་ཡོད་ཟེར་མས། སེམས་ཅན་གྱི་དོན་དག་ལུ་སངས་རྒྱས་འོ་བརྒྱལ་ཡི་ཟེརཝ་མེད་ཟེར། སངས་རྒྱས་ཀྱི་ཕྱག་ལཱ་འདི་ར་སེམས་ཅན་གྱི་འགྲོ་དོན་མཛད་ནི་འདི་ཨིན། ད་སེམས་ཅན་གྱི་དོན་དག་ལུ་སངས་རྒྱས་འོ་བརྒྱལ་མ་བཞུགས་པར་དེ་འོ་འདི་ད་རུང་སྙིང་སྟོབས་བསྐྱེད། བློ་སྟོབས་བསྐྱེད་དེ་གིས་སྦེ་རྫུ་འཕྲུལ་གྱི་ཤུགས་འདི་ཚུ་ཕྱུང་ཞིནམ་ལས་ད་འབདན་དེ་སྦེ་མ་བཞེས་པར་བསྟན་པ་དང་འགྲོ་བའི་གི་བདེ་སྐྱིད་ཤར་ནི་གི་དོན་དག་ལུ་ད་འབདན་རྟ་རྒྱུག་གནང་ར་གནང་དགོ་ཟེར། དེ་མེན་པ་ཅིན་ཁྱོད་ཀྱིས་ཨ་ནི་སྦེ་སྤྱོད་པ་ག་མེད་གོ་མེད་འདི་ལུ་ག་ཕྱེ་ར་ཤུགས་ཐལ་བ་ཅིན་ནང་ན་སེམས་སངས་རྒྱས་འབད་རུང་ཕྱི་གི་བར་ཆད་ཀྱིས་སྦེ་དེ་ལས་ཏེ་བསྟན་པ་གི་ཞབས་ཏོག་ཡང་མེད། སེམས་ཅན་གྱི་འགྲོ་དོན་ཡང་མེད། རང་ཡང་རོགས་ག་ར་གིས་དེ་ལས་ཏེ་དགའ་མི་གིས་ཡར་སླབ་མ་དགའ་མི་མར་སླབ་ཟེར་ཅིག་སྦེ་ཨ་ནི་སྦེ་འགྱོ་སྦེ་ད་སྤྱོད་པ་ཨ་ནི་ག་མེད་གོ་མེད་འདི་བཞག་ར་བཞག་ད། སེམས་ཅན་གྱི་འགྲོ་དོན་འདི་ཚུ་ལས་ཏེ་བར་ཆད་བྱུང་ནི་ཉེན་ཁ་ཡོད། དེ་འབད་ནི་འདི་གིས་ད་དེ་སྦེ་མ་སྡོད་ཟེར། ད་ནང་ན་གི་སངས་རྒྱས་འབད་ཟེར་ཅི་རུང་ར་རོགས་སངས་རྒྱས་ཁོ་ར་ངོ་མ་གིས་དེ་ལས་ཏེ་སེམས་ཅན་གྱི་སྤྱོད་པ་དང་མཐུན་པའི་འཇིག་རྟེན་མཐུན་འཇུག་ཟེར་ད་ཨ་ནི་སྦེ་མཛད་ནི་ཡོད་ཟེར། དཔེ་ཆ་ནང་ལས་ཏེ་གསུངས་ནི་འདུག་སྨོ་ལགས། འཇིག་རྟེན་མ་དད་གྱུར་པ་ཀུན། མཐོང་དང་དྲིས་ཏེ་སྤང་བར་བྱ་ཟེར། ཏེ་འཇིག་རྟེན་འདི་ཚུ་གིས་མ་དད་མི་གི་སྤྱོད་པ་འདི་ཚུ་ང་བཅས་བླམ་ཆོསཔ་འདི་ཚུ་གིས་སྤང་དགོ་ཟེར་དཔེ་ཆ་ཚུ་ནང་ལས་ལོ་རྒྱུས་གསུངས་ནི་འདུག་པ། རོགས་སངས་རྒྱས་ཀྱིས་ཏེ་འཇིག་རྟེན་མཐུན་འཇུག་སྦེ་དེ་ལས་འཇིག་རྟེན་ནང་ལུ་ཨ་ནི་སྦེ་མཛད་ནི་འདུག་ཟེར། དེ་འབད་ནི་འདི་གིས་ད་རེས་ཁྱོད་ར་སྟོབས་དང་ནུས་པ་ག་དེ་སྦེ་ཡོད་རུང་ཡོད། དེ་ལས་རྫུ་འཕྲུལ་ག་དེ་སྦེ་ཡོད་རུང་ཡོད་ཟེར། ད་ནཱ་མཐོང་སྣང་ལུ་ད་རེས་གདོང་བཙན་སྣང་ངུ་ཨ་དཔལ་འདི་ཁོ་རྒྱལ་ཁ་ཐོབ་སྟེ་གི་སྦེ་ཁྲི་འདི་ཁོ་གིས་མནན་ཆི་བཟུམ་ཅིག་འབད་བ་ཅིན་གསེར་ཁྲི་འདི་ཁོ་གི་ཁ་ལུ་ཤོར་སོ་བཟུམ་ཅིག་འབད་བ་ཅིན་ཁྱོད་ར་ལུ་རྫུ་འཕྲུལ་ནུས་པ་ག་དེ་སྦེ་ཡོད་རུང་ཡོད། ང་བཅས་ར་རྟེན་འབྲེལ་གྱི་ཆོས་ཉིད་ཀྱིས་སྦེ་ད་རྒྱལཔོ་ཟེར་མི་འདི་རྒྱལཔོ་ཟེར་མི་འདི་མ་པ་ལས་ར་རྒྱལ་ཁབ་འདི་ནང་གི་དབང་ཚད་ཆེ་ཤོས་བསོད་བདེ་བསོད་ནམས་ཆེ་ཤོས་མི་ག་ར་གིས་གོངམ་ཕྱག་འཚལ་ས་གི་རྟེན་འབད་ནི་འདི་གིས་ད་ཁྱོད་ར་རྫུ་འཕྲུལ་ཡོད་རུང་ཡོད་ནུས་པ་ཡོད་རུང་ཡོད་སངས་རྒྱས་ཀྱི་སྤྲུལ་པ་ཨིན་རུང་ཨིན་བྱང་ཆུབ་སེམས་དཔའ་གི་ག་ཅི་ཨིན་རུང་ཨིན་སྟེང་ལྷ་ལུ་བསྐུལ་རུང་བསྐུལ་འོག་ཀླུ་ལུ་བསྐུལ་རུང་བསྐུལ་སྣང་ངུར་ཏེ་ཐུན་མོང་སྣང་ངུ་ལུ་གསེར་ཁྲི་འདི་ཁོ་གི་ཁར་ཤོར་སོང་པ་ཅིན་འབདན་ཁྱོད་ཀྱི་བསྟན་པའི་གི་ཞབས་ཏོག་དང་སེམས་ཅན་གྱི་འགྲོ་དོན་ཟེར་མི་འདི་དཀའ་ལས་འོང་སྨ་རེ་ཟེར། ཨ་ནི་ཕོ་རྒནམ་ང་གིས་སླབ་མི་འདི་ཁྱོད་ཀྱི་སེམས་ཁར་ཏེ་བཞག་ར་བཞག་དགོ་ཟེར། རྒྱ་ཚ་ཞལ་དཀར་འདི་གིས་ཧིང་ཐག་པ་ལས་ར་སེམས་ཀྱི་གཏིང་ལས་ར་དེ་ལས་ཏེ་ཨ་ནི་སྦེ་ཞུཝ་ད་ལུ་དང་པ་ར་ཕོ་རྒནམ་དང་ནུ་གཅུང་སྦེ་འཇིག་རྟེན་གྱི་ཁ་ཐུག་ལས་འབད་རུང་ཏེ་ཕོ་རྒནམ་གྱི་བསླབ་བྱ་ནུ་གཅུང་གིས་ཉན། ད་ཁྱོད་ཀྱི་ཁ་ཐུག་ལས་འབད་རུང་ད་ཁོ་ཏེ་མ་འོངས་པ་ནང་ལུ་སངས་རྒྱས་ཀྱི་བསྟན་པའི་གི་ཞབས་ཏོག་སྒྲུབ་དགོ་པས། བདུད་བཞི་ཚར་བཅད་དགོ་པས། དེ་བཟུམ་སྦེ་རྒྱལ་ཁབ་སྐྱོང་དགོ་པས། བསྟན་པ་ལུ་ཕན་ཐོགས་སེམས་ཅན་གྱི་འགྲོ་དོན་མཛད་དགོ་ནི་འདི་གིས་ད་དེ་ལས་ཏེ་རྒྱ་ཚ་ཞལ་དཀར་འདི་གིས་ཧིང་ཐག་པ་ལས་ར་དེ་ལས་ཏེ་ཁ་ཙམ་ཚིག་ཙམ་མེན་པར་སྦེ་ད་ཨ་ནི་སྦེ་ཞུཝ་ད་ལུ་དེ་ལས་འབདན་ཏེ་ཇོ་རུ་འདི་ཝའི་བདེན་སྨ་རེ་ཟེར། ངེ་གི་ཕོ་རྒནམ་རྒྱ་ཚ་གིས་གསུངས་མི་འདི་བདེན་ཟེར། ད་ཨ་ནི་སྦེ་འབད་ཞིནམ་ཏེ་དེ་འཕྲོ་ལས་ར་ཡར་བཞེངས་མི་ཞིནམ་དེ་ལས་ན་བཟའ་འདི་བཞེས་སྦེ་འབད་ཞིནམ་ད་ཆིབས་ཁ་ལུ་ཕེབས་ཅི་ཟེར་ཨིན་པས་ལགས། ཆིབས་འདི་ཁ་ལུ་བཞེངས་ཟེར་ཨིན་པས། ད་ཨ་ནི་འབདཝ་ད་ལུ་ང་བཅས་ར་སངས་རྒྱས་ཨིན་རུང་ད་ཨ་ནི་བསྐུལ་མ་འབད་མི་འདི་དོན་འཁྱོལ་ཞུ་མི་འདི་ཨིན་ཅི་མིན་ཅི་དགོ་ཟེར་སླབ་མས་ལགས། རྟེན་འབྲེལ་གྱི་ཆོས་ཉིད་ཟེར་སླབ་མས། ང་བཅས་ར་གི་སངས་རྒྱས་ཤཱཀྱ་ཐུབ་པ་གིས་དེ་ལས་ཏེ་ག་དེ་སྦེ་མཛད་ནུག་སྨོ་ལགས། ཨ་ནི་ཅོག་ར་གཅིག་སྦེ་ཏེ་ང་བཅས་ར་ཆོས་འབད་རུང་བླམ་ཆོསཔ་འབད་རུང་དེ་ལས་ཏེ་འགྲོ་དོན་འཕྲིན་ལས་འདི་ཚུ་བྱུང་དགོ་པ་ཅིན་བླམ་ཆོསཔ་གི་ས་གོ་ནང་བཞུགས་ཏེ་གི་སྦེ་ཏེ་འབད་བ་ཅིན་བསྟན་པ་དང་སེམས་ཅན་ལུ་འགྲོ་དོན་འཕྲིན་ལས་འདི་ཨ་ནི་ཆེ་ཟེར་སླབ་མས། ཏེ་བླམ་ཆོསཔ་ནང་ན་སངས་རྒྱས་ཨིན་ཟེར་ཅི་རུང་ར་ཕྱི་གི་སྤྱོད་པ་འདི་ཚད་གཞི་འདི་བླམ་ཆོསཔ་གི་ས་གོ་ནང་ལས་བརྒལ་སྒང་ལས་བསྟན་པ་ལུ་ཞབས་ཏོག་ཡང་མེད། དེ་ལས་སེམས་ཅན་གྱི་འགྲོ་དོན་ཡང་མེད་པས། དེ་ལས་ཏེ་མི་ནགཔ་ཅོག་ར་གཅིག་སྦེ་འགྱོ་མི་འདི་ཏེ་རྐྱེན་ཨ་ནི་ཚུ་ལས་བརྟེན་ཏེ་གི་སྦེ་བདུད་ཀྱི་བར་ཆད་འདི་ཚུ་འོང་མི་ཟེར་སླབ་མས། ད་ཨ་ནི་འབདཝ་ད་ལུ་རང་གིས་གཟབ་གཟབ་འབད་དགོ། དེ་ལས་སྦོ་ལོགས་ཁར་སྡོད་མི་འབྲེལ་བ་ཡོད་མི་འདི་ཚུ་གིས་བསྐུལ་མ་གནང་དགོ་ཟེར་སླབ་མས། བླམ་ཆོསཔ་གིས་གང་འབད་གོ་མི་འབད་བ་ཅིན། དེ་ལས་དོ་རུང་བླམ་ཆོསཔ་གིས་གང་འབད་གོ་མི་འབད་ཟེར་ན་ཟེར་བ་གིས་དེ་ལས་ཏེ་ཕྱག་ཞུ་མི་ཨིན་རུང་སྦྱིན་བདག་ཨིན་རུང་འདི་ཚུ་གིས་འབག་ཟེར་གནམ་མེད་ས་མེད་སྦེ་ཨ་ནི་སྦེ་འབད་བ་ཅིན་ད་འདི་བསྟན་པ་དང་སེམས་ཅན་གྱི་འགྲོ་དོན་རྒྱུན་ཆད་པའི་གི་ལྟས་ངན་ཟེར་སླབ་མས་ལགས། དཔེར་ན་བླམ་ཆོསཔ་གིས་བླམ་ཆོསཔ་གི་ས་གོ་ནང་མ་སྡོད་པར་བླམ་ཆོསཔ་ཅིག་གིས་ཁྲོམ་བཤད་རྐྱབ། གྲོང་ཡུལ་བཤད། ཆང་འཐུང་། མདའ་རྐྱབ། གང་མེད་ཀུ་མེད་སྦེ་ལེ་ཤ་འབདཝ་ད་ལུ་ད་འདི་ཚུ་གཞན་མི་འདི་ཚུ་གིས་ཝའི་འདི་ཆོས་དང་མི་མཐུན་མས། དེ་ལེགས་ཤོམ་མེན་པས་ཟེར་ཞུ་ནི་ག་ཅི་རུང་དོ་རུང་པ་འདི་ཨ་ནི་སྦེ་ཟེར། རིན་པོ་ཆེ་ཨ་ནི་གིས་མདའ་ཨ་ནི་སྦེ་རྐྱབ་ཟེར། རིན་པོ་ཆེ་ཨ་ནི་གིས་ཆབ་ཤོག་ཨ་ནི་སྦེ་བཞེས་ཟེར། ཨ་ནི་བཟུམ་གནམ་མེད་ས་མེད་དབུགས་དབྱུང་གཟེངས་བསྟོད་ག་ཅི་ར་འབད་བ་ཅིན་དེ་ལས་ཏེ་བླམ་དང་རང་དང་གཉིས་ཆ་ར་དམྱལ་བ་འབྱུང་ཟེར་སླབ་མས་ལགས། ཨ་ནི་འདི་ཚུ་ཐུགས་བཞེད་གནང་དགོ་ཟེར་སླབ་མས། ད་ཨ་ནི་རྒྱ་ཚ་ཞལ་དཀར་གྱིས་གསུངས་མི་འདི་ཐུགས་བདེན་སྨ་རེ་ཟེར། ང་གོང་མ་ལྷ་ལུ་བསྐོས་ཏེ་གི་སྦེ་ཆོསཔ་ཨིན། ཆོསཔ་གིས་ཆོསཔ་གི་དེ་ལས་དཔོན་གྱིས་དཔོན་གྱི་ཕྱག་ལཱ་འདི་མཛད་དགོ་ཟེར་ད་ལྟོ་འགོ་བཙུགས་པའི་སྒང་ཨིན་ཟེར་ཐུགས་བཞེད་གནང་མི་ཤུལ་དེ་ལས་ད་ཨ་ནི་སྦེ་ཆིབས་འདི་ཁར་ཆིབས་སྦེ་འབད་ཤུལ་ད་དེ་ལས་འདི་དོ་རུང་ཏེ་ལོག་སྟེ་གི་སྦེ་བྱོན་ནི་གི་འགོ་བཙུགས་ཅི་ཟེར་ཨིན་པས་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ཏེ་གེ་སར་ཁོ་རའི་གི་ཕར་གསོལ་འདེབས་ནང་ལུ་ཡོད་ཟེར་སླབ་མས། དྭངས་མའི་ཤེལ་ལས་འཕོས་པའི་གཟུགས་བཞིན་དུ། དུ་མའི་མདུན་ན་སྣ་ཚོགས་ཉམས་ཀྱི་གླུས། སོ་སོའི་ཡིད་ཀྱི་འདོད་པ་གསལ་བྱེད་པའི། སྒྱུ་འཕྲུལ་རོལ་མོ་ངོམས་ལ་གསོལ་བ་འདེབས། ཟེར་ཨ་ནི་གི་ཚིག་འདི་གི་དོན་དག་དང་འཁྲིལ་ཏེ་གི་སྦེ་གེ་སར་རྒྱལ་པོའི་གི་རྣམ་ཐར་ད་ཨ་ནེམ་ཅིག་སྟོན་ཚར་ཡི་ཟེར་སླབ་མས་ལགས། ལེའུ་གཅིག། ད་ཨ་ནི་གི་འདི་མདོར་བསྡུ་བ་ཅིན་ཏེ་ཚུར་ལུ་གནོདཔ་བཀལ་མི་འདི་ཚུ་ཕར་དམ་ལ་བཏགས། བྱང་ཆུབ་པའི་ཚུལ་ཚུལ་མི་འདི་ཚུ་མི་དང་མི་མ་ཡིན་འདི་ཚུ་ཚར་བཅད་ཟིལ་གྱིས་གནོན་ཏེ་གི་སྦེ་ད་དམག་དཔོན་རིན་ཆེན་སྟག་པའི་གི་གཏམ་ཚོགས་ཟེར་མི་གི་ཏེ་ལེའུ་དྲུག་པ་འདི་ད་ཨ་ནེམ་ཅིག་གིས་སྦེ་རྫོགསཔ་ཨིན་ཟེར་ཨིན་པས་ལགས། ལགས་སོ་ལགས། ཏེ་འཕྲོ་མཐུད་ནངས་པ་ལུ་ཞུ་གེ།